ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཡ་ལགས་སོ་ལགས། ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་མི་གི་ད་མདོ་མཛངས་བླུན་གྱི་ནང་ལས་སྲིན་པོའི་གི་རྒྱུད་བསྟན་པའི་གི་ལེའུ་ཟེར་མི་དེ་ཞུ་ནི་ཨིན། ད་སངས་རྒྱས་བཅོམ་ལྡན་འདས་རྒྱལ་པོའི་ཁབ་ད་བྱ་རྒོད་ཕུང་པོའི་རི་ལུ་བཞུགས་ནུག། ད་སངས་རྒྱས་བྱ་རྒོད་ཕུང་པོའི་རི་ལུ་བཞུགས་པའི་གི་དུས་དེ་གི་ཚེ་ལུ་ཨ་ནི་རྒྱལ་པོའི་ཁབ་ཀྱི་ད་རྒྱལ་པོའི་ཁབ་ཟེར་བ་ཅིན་ད་ལྟོ་རཱཇ་གིར། ཨ་ནི་རཱཇ་གིར་གྱི་གྲོང་ཁྱེར་དང་ཐག་མི་རིང་གི་ས་ཆ་ཅིག་ནང་ལུ་ཆུ་ཡི་གི་རྫིང་། ཏེ་ཆུ་ཡི་རྫིང་འདི་གཙང་ཏོག་ཏོ་མེན་པས། ཆུ་ཡི་རྫིང་ཁམས་ལོག་སི་སི། ང་བཅས་ར་ཆབ་གསང་དང་ཨང་སུ་གི་རྒྱུག་ཆུ་གིས་གང་སྡོད་པའི་གི་ཆུ་ཡི་རྫིང་ཅིག་ཡོདཔ་ཨིན་ཟེར་ཨིན་པས། ཨ་ནི་ཆུ་ཡི་རྫིང་འདི་ནང་ལུ་མི་འདི་ཚུ་གིས་ཏེ་ཆབ་གསང་རྒྱལཔོ་བདུདཔོ་འདི་ཚུ་ག་ར་ནཱ་བཀོ་ཡི་ཟེར་མས། ད་ང་བཅས་འབད་བ་ཅིན་ཕྱགས་ཡི་ར་རོ་ཡོད་རིགས་ཟེར་ཨ་ནི་ཆུ་ཡི་རྫིང་འདི་ནང་བཀོ་དོ་མས། ད་ཨ་ནི་ཆུ་ཡི་རྫིང་འདི་གི་གདོང་ཁ་ནང་ལུ་འབུཔ་ཨིན་པས། འབུཔ་སྦུལ་བཟུམ་རྐངམ་བཞི་འབད་མི་ཅིག་འདུག་ཟེར་མས། ཨ་ནི་འབུཔ་སྦུལ་བཟུམ་རྐངམ་བཞི་འབད་མི་འདི་ཆུ་ཡི་ནང་ཁོག་ནང་ཕར་ཁྲེ་ཁྲེ་ཕར་རྒྱུག། ཁྲེ་ཁྲེ་ཚུར་རྒྱུག། ཁྲེ་ཁྲེ་ཆུ་ཡི་རྫིང་གི་ཕྱི་ཁར་ཐོན། ཁྲེ་ཁྲེ་མར་ཆུ་ཡི་རྫིང་གི་གཏིང་ནང་འཛུལ་ཏེ་སྦེ་ད་ཨ་ནི་སྦེ་སྡོདཔ་མས་ཟེར་མས། ད་ཨ་ནི་སྦེ་ར་དེ་ནང་ཨ་ནི་འབུཔ་སྦུལ་བཟུམ་འདི་ལོ་ལེ་ཤ་ཨ་ནི་སྦེ་ཏེ་དེ་ནང་ཆུ་ཡི་རྫིང་འདི་ནང་སྡོད་དེ་སྦེ་ཏེ་སྡུག་བསྔལ་ཚད་མེདཔ་གྱངས་ཁ་མ་ཆོདཔ་སྦེ་མྱོང་སྟེ་སྦེ་ཏེ་སྡོད་ནུག་ཟེར་མས། དེ་ལས་ཚར་གཅིག་འབདཝ་ཅིག་ཁར་ལུ་སངས་རྒྱས་བཅོམ་ལྡན་འདས་ད་འཁོར་དགེ་སློང་འདི་ཚུ་གིས་ཕྱག་ཞུ་སྟེ་སྦེ་ད་ཨ་ནི་ཆུ་ཡི་རྫིང་འདི་འབད་ས་ལུ་བྱོན་ཏེ་སྦེ་ཏེ་དེ་ལས་དེ་ནང་གི་འབུཔ་འདི་གཟིགས་ཅི་ཟེར་མས། ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་འབུཔ་སྦུལ་བཟུམ་ཅིག་གཟིགས་པའི་ཤུལ་ལས་ཏེ་དེ་ལས་སངས་རྒྱས་ཀྱིས་དགེ་སློང་འདི་ཚུ་ལུ་གསུངས་ནུག། ད་ཁྱེད་ཆ་ཁྱབ་ཀྱིས་ཨ་ནི་འབུཔ་སྦུལ་བཟུམ་འདི་ཏེ་ཚེ་རབས་སྔོན་མ་ལས་ག་བཟུམ་ཅིག་བསགསཔ་ལས་བརྟེན་ཏེ་སྦེ་ཨ་ནི་མི་གཙང་བ་གི་ཆུ་ཡི་རྫིང་འདི་ནང་ལུ་སྐྱེ་དགོཔ་ཨིན་ན་ཏེ་ཁྱེད་ག་གིས་ཤེས་ཟེར་ཏེ་བཀའ་གནངམ་ད་ལུ་ཏེ་དགེ་སློང་འདི་ཚུ་གིས་ཁོང་ར་ལུ་དགེ་སློང་ཏེ་མངོན་ཤེས་ཡོད་མི་ལེ་ཤ་འདུག། དགེ་སློང་འདི་ཚུ་གིས་ཏེ་མངོན་ཤེས་ཀྱིས་སྦེ་བལྟཝ་ད་ལུ་ཨ་ནི་འབུཔ་འདི་གིས་ཚེ་རབས་སྔོན་མ་ལཱ་ག་ཅི་འབད་དེ་སྦེ་ཨ་ནི་ཆུ་ཡི་རྫིང་འདི་ནང་གི་འབུཔ་འདི་སྐྱེ་དགོཔ་ཨིན་ན་ག་གིས་ཧ་གོ་མ་ཚུགས་པས་ཟེར་མས། ད་ཨ་ནི་དགེ་སློང་འདི་ཚུ་གིས་ཧ་གོ་མ་ཚུགསཔ་ལས་བརྟེན་ཏེ་སྦེ་ཏེ་དགེ་སློང་འདི་ཚུ་གིས་རྫོགས་པའི་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ནུག། ད་ང་བཅས་ཆ་ཁྱབ་ཀྱི་གྲས་ལས་ག་གིས་ཨ་ནི་འབུཔ་འདི་གི་རྒྱུ་ག་ཅི་ཨིན་ན་ལས་ག་ཅི་བསགས་ཏེ་སྦེ་དེ་ནང་སྐྱེ་དགོཔ་ཨིནམ་མི་ཤེས་པས་ཟེར་ཨ་ནི་སྦེ་ཞུཝ་ད་ལུ་ད་སངས་རྒྱས་བཅོམ་ལྡན་འདས་ཀྱིས་ཏེ་དགེ་སློང་འདི་ཚུ་ལུ་དེ་སྦེ་བཀའ་གནང་ནུག། ད་ཁྱེད་དགེ་སློང་འདི་ཚུ་ལེགས་ཤོམ་སྦེ་ཉན་ཏེ་སྦེ་གསན་པར་བཞག་སྨ་རེ་ཟེར། ཨ་ནི་འབུཔ་འདི་གི་སྔོན་གྱི་རྒྱུ་ད་ཚེ་རབས་སྔོན་མ་ལས་སྡིག་པ་ག་བཟུམ་ཅིག་བསགས་ལས་བརྟེན་ཏེ་སྦེ་ཨ་ནི་ཆུ་ཡི་རྫིང་འདི་ནང་གི་འབུཔ་སྦེ་སྐྱེ་དགོཔ་ཨིན་ན་ད་ཨ་ནི་གི་སྐོར་ལས་ང་གིས་གསུང་གནང་གེ་ཟེར་ཨ་ནི་སྦེ་གསུངས་ནུག། ཨ་ནི་སྦེ་གསུངས་སྦེ་དེ་ལས་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་དགེ་སློང་འདི་ཚུ་ལུ་གསུངས་ནུག། ད་ཧེ་མ་ཧེ་མ་ལོ་གྱངས་ཁ་གིས་མ་ཆོད་པའི་གི་ཧེ་མ་ལུ་ད་འཇིག་རྟེན་ནང་ལུ་སངས་རྒྱས་རྣམ་པར་གཟིགས་ཏེ་འཇིག་རྟེན་ནང་ལུ་བྱོན་ཏེ་སྦེ་ཏེ་སངས་རྒྱས་རྣམ་པར་གཟིགས་ཀྱིས་སེམས་ཅན་གྱི་དོན་མཛད་དེ་སྦེ་ཏེ་སངས་རྒྱས་རྣམ་པར་གཟིགས་ཏེ་གཤགས་སོ་ཡི་ཟེར། ཞིང་ཕེབས་ཡར་སོ་ཡི་ཟེར། ཨ་ནི་སངས་རྒྱས་རྣམ་པར་གཟིགས་ཀྱི་བསྟན་པ་ལུ་ད་དགེ་སློང་སྟོང་ཕྲག་བཅུ་ཐམ་དེ་ཅིག་ག་ར་ཏེ་ད་དགེ་སློང་གི་སྡོམ་པ་བསྲུང་ཆོས་སྒྲུབ་སྦེ་ད་ཨ་ནི་སྦེ་དགོན་པའི་གི་རི་ཅིག་ཁར་ལུ་ཨ་ནི་དགེ་སློང་སྟོང་ཕྲག་བཅུ་ཐམ་ཏེ་ང་བཅས་འབད་བ་ཅིན་གྲྭ་ས་ཅིག་ནང་ལུ་དགོན་པ་ཅིག་ནང་ལུ་དགེ་སློང་སྟོང་ཕྲག་བཅུ་ཐམ་བཞུགས་བཞུགསཔ་ཨིན་ཟེར། ཏེ་ཨ་ནི་དགེ་སློང་སྟོང་ཕྲག་བཅུ་ཐམ་དེ་བཞུགས་ས་གི་དགོན་པ་དེ་གི་གཡས་གཡོན་ཕྱོགས་གཡས་དང་གཡོན་འདི་ཚུ་ནང་ལུ་ཏེ་མེ་ཏོག་གི་ཤིང་འདྲ་མི་འདྲ། དེ་ལས་ཨེ་པཱལ་ཁམ་ལི་ལ་སོགས་པའི་གི་འབྲས་བུའི་ཤིང་འདྲ་མི་འདྲ་ཡོདཔ་ཨིན་ཟེར། དེ་ལས་ཤིང་གི་བར་ན་ཀུ་ལ་བ་ཆུ་ཡི་གི་རྫིང་དགའ་ཏོག་ཏོ། དེ་ལས་དགེ་སློང་འདི་ཚུ་འཚེབ་ཚརཝ་ད་ལུ་ཁྲུས་གནང་ས་གི་ཁྲུས་ཀྱི་རྫིང་བུ། ད་ཨ་ནི་བཟུམ་སྦེ་ས་ཕྱོགས་ག་ནི་བ་དགའ་ཏོག་ཏོ་ག་ནི་བ་བག་ཆགས་ཏོག་ཏོ་ག་ནི་བ་སྐྱིད་ཏོང་ཏོ་ད་ཨ་ནི་སྦེ་ཡོདཔ་ཨིན་ཟེར། ཏེ་དེ་འབད་ནི་འདི་གིས་ཏེ་ཨ་ནཱ་ཡོད་མི་གི་དགེ་སློང་ག་ར་གིས་ཏེ་ད་དམ་པའི་ཆོས་ཐོས་བསམ་སྒོམ་གསུམ་སྒོམ་ཉམས་ལེན་ཚུ་ལུ་བརྩོན་འགྲུས་བསྐྱེད་དེ་སྦེ་འབདཝ་ལས་བརྟེན་ཏེ་སྦེ་དེ་ནང་ཡོད་མི་དགེ་སློང་འདི་ཚུ་ལ་ལུ་ཅིག་གིས་དགྲ་བཅོམ་པའི་འབྲས་བུ་ཐོབ། ལ་ལུ་ཅིག་གིས་རྒྱུན་ཞུགས་ཀྱི་འབྲས་བུ་ཐོབ། ལ་ལུ་གིས་ཕྱིར་འོང་གི་འབྲས་བུ་ཐོབ། ལ་ལུ་གིས་ཕྱིར་མི་འོང་གི་འབྲས་བུ་ཐོབ་སྦེ་འགྱོ་སྟེ་སྦེ་ཨ་ནཱ་ལུ་སོ་སོ་སྐྱེ་བོ་གི་དགེ་སློང་ཕུད་རྡོག་ཅིག་ཨིན་མས་ཟེར་མས། དགེ་སློང་སྟོང་ཕྲག་བཅུ་ཐམ་ག་ར་ཏེ་འཕགས་པའི་གི་གང་ཟག་ཙང་ཙང་ཨིན་དོ་མས། ད་ ད་ཚར་གཅིག་འབདཝ་ཅིག་ཁར་ལུ་ཚོང་རྐྱབ་མི་གི་རྒྱ་མཚོ་ནང་ལས་ནོར་བུ་ལེན་མི་གི་ཚོང་དཔོན་500་ཏེ་རྒྱ་མཚོ་ནང་ལུ་ཏེ་ནོར་བུ་ལེན་པར་འགྱོཝ་ད་ལུ་ད་ཨ་ནི་ནོར་བུ་ལེན་པར་འགྱོ་ས་གི་ལམ་འདི་ཨ་ནི་དགེ་སློང་འདི་ཚུ་བཞུགས་ས་གི་དགོན་པ་གྲྭ་ཚང་འདི་གི་སྦོ་ལོགས་ཁ་ལས་སྦེ་འགྱོ་དགོ་དོ་མས། ཏེ་དེ་འབད་ནི་འདི་གིས་ཨ་ནི་ཚོང་དཔོན་འདི་ཚུ་རྒྱ་མཚོ་ནང་ལུ་ཏེ་དེ་ལས་ནོར་བུ་ལེན་པར་འགྱོཝ་ད་ད་ཨ་ནི་དགེ་སློང་10000་བཞུགས་ས་གི་ཏེ་གྲྭ་ས་འདི་ནང་ལུ་གི་སྦོ་ལོགས་ཁར་ལྷོདཔ་ད་ལུ་ཏེ་དགེ་སློང་འདི་ཚུ་ག་ར་ཏེ་སྤྱོད་པ་འབད་རུང་ཞི་ཞིང་དུལ་བ་ཅིག་དང་མ་འདྲ་གི་དགེ་སློང་ཏེ་དགེ་སློང་གནམ་མེད་ས་མེད་ཆོས་དང་མཐུན་ཏོག་ཏོ། དགེ་སློང་གནམ་མེད་ས་མེད་ཚུལ་ཁྲིམས་གཙང་ཏོག་ཏོ། ད་ཨ་ནི་བཟུམ་ཙང་ཙང་བཞུགས་ནི་འདི་གིས་ཏེ་ཚོང་དཔོན་འདི་ཚུ་གནམ་མེད་ས་མེད་དད་པ་དང་མོས་གུས་སྐྱེས་ཏེ་སྦེ་ད་ང་བཅས་ཀྱིས་ཨ་ནི་གི་ཏེ་དགེ་སློང་འདི་ཚུ་ལུ་ཉིན་མ་གི་གུང་ཚིགས་ཅིག་དྲངས་ཏེ་སྦེ་ཏེ་ཞབས་ཏོག་བསྙེན་བཀུར་ཅིག་ཞུ་གེ་ཟེར་ཁོང་ར་ཆ་ཁྱབ་ཨ་ནི་སྦེ་ལོ་རྒྱུས་སླབ། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནཱ་ལུ་ད་དགེ་སློང་གི་གྲྭ་ས་འདི་ནང་ལུ་ཏེ་སྦྱིན་བདག་ལེ་ཤ་ཐོན་ཏེ་སྦེ་ད་ཨ་ནི་ཁོང་ཚོང་དཔོན་འདི་ཚུ་གིས་ཏེ་དགེ་སློང་འདི་ཚུ་ལུ་ཞབས་ཏོག་བསྙེན་བཀུར་ཞུ་ནི་གི་གོ་སྐབས་མ་ཐོབ་པས་ཟེར་མས། ཏེ་དེ་འབད་ནི་འདི་གིས་ཁོང་གིས་དགེ་སློང་འདི་ཚུ་ལུ་ཉིན་མ་གི་གུང་ཚིགས་དང་གསོལཝ་ག་ནི་ཡང་དྲང་མ་ཚུགས་པས། ཏེ་དེ་ལས་དགེ་སློང་འདི་ཚུ་ལུ་ཕྱག་འཚལ་དགེ་འདུན་ལུ་ཕྱག་འཚལ་སྦེ་ཏེ་དེ་ལས་ཚོང་དཔོན་500་འདི་རྒྱ་མཚོ་ནང་ལུ་ཏེ་ནོར་བུ་ལེན་པར་འགྱོ་སྦེ་ཏེ་དེ་ལས་ཁོང་ཚོང་དཔོན་500་འདི་ཚུ་དེ་སྦེ་ལོ་རྒྱུས་སླབ་ནུག། ད་ག་དེམ་ཅིག་སྦེ་ང་བཅས་ཆ་ཁྱབ་བར་ཆད་ག་ནི་ཡང་མེད་པར་ལོག་སྟེ་ར་ཏེ་མར་རྒྱ་མཚོ་ནང་ལས་ང་བཅས་ར་གི་ཚོང་གི་ལཱ་འདི་ཚུ་ལེགས་ཤོམ་སྦེ་ཏེ་གྲུབ་འབྲས་ཐོན་སྦེ་ལོག་འོང་ཚུགས་པ་ཅིན་ད་ཨ་ནི་ཁར་དགེ་སློང་འདི་ཚུ་ལུ་ཏེ་ཞབས་ཏོག་བསྙེན་བཀུར་ཞུ་གེ་ཟེར་གསོལཝ་དང་འདི་ཚུ་དྲང་གེ་ཟེར་ཏེ་ཁོང་ར་ཆ་ཁྱབ་ལོ་རྒྱུས་ཨ་ནི་སྦེ་སླབ། ཏེ་དགེ་འདུན་ལུ་ཡང་དེ་སྦེ་ཞུ་སྦེ་འབདཝ་ད་དགེ་འདུན་འདི་ཚུ་གིས་ཏེ་ག་ནི་ཡང་མ་གསུངས་པས། ཏེ་ག་ནི་ཡང་མ་གསུངས་པར་ཞལ་བཞེས་མཛད་སྦེ་ཏེ་དེ་ལས་ཚོང་དཔོན་འདི་ཚུ་ག་ར་མར་རྒྱ་མཚོ་ནང་ལུ་ཏེ་ནོར་བུ་ལེན་པར་ཡར་སོ་ཡི་ཟེར་མས། དེ་ལས་ཚོང་དཔོན་500་འདི་རྒྱ་མཚོ་ནང་ལས་ཏེ་ནོར་བུ་ལེ་ཤ་ཐོབ་སྟེ་སྦེ་ལོག་སྟེ་ལོག་མར་རྒྱ་མཚོ་ནང་ལས་ལོག་སྦེ་ཏེ་དེ་ལས་འབད་བའི་སྐབས་ལུ་ཨ་ནི་དགེ་འདུན་དེ་ནང་བཞུགས་མི་གི་དགེ་འདུན་འདི་ཚུ་ལུ་ཏེ་ད་ནོར་བུ་རིན་པོ་ཆེ་གནམ་མེད་ས་མེད་ལེགས་ཤོམ་གོང་སྦོམ་འབད་མི་ཅིག་ཏེ་ཨ་ནི་ཏེ་མར་ཨ་ནི་བཙོང་སྟེ་སྦེ་བསོད་སྙོམས་ད་ཨ་ནི་དགེ་སློང་འདི་ཚུ་དགེ་འདུན་འདི་ཚུ་ལུ་ཉིན་མ་གི་གུང་ཚིགས་དྲང་ནི་བསོད་སྙོམས་དྲང་ནི་གི་ཡོན་སྦེ་ཨ་ནི་ནོར་བུ་འདི་ཏེ་དགེ་འདུན་ལུ་ཕུལ་ཡི་ཟེར་མས། དེ་ལས་དགེ་སློང་འདི་ཚུ་གིས་ཏེ་ཨ་ནི་ཚོང་དཔོན་འདི་གིས་ཕུལ་མི་གི་ནོར་བུ་རིན་པོ་ཆེ་འདི་ལེན་སྦེ་ཏེ་དེ་ལས་དགེ་འདུན་གྱི་ལས་བྱེད་པའི་གི་དགེ་སློང་ད་ང་བཅས་འབད་བ་ཅིན་གཉེརཔ་འདྲཝ་ཨ་ནི་བཟུམ་དགེ་འདུན་གྱི་ལཱ་འབད་མི་གི་ཏེ་དགེ་སློང་ཅིག་ལུ་རྩིས་སྤྲོད་སྤྲོདཔ་ཨིན་ཟེར་མས། ད་ཨ་ནི་ཁྱོད་ཀྱིས་བདག་འཛིན་འཐབ་ཟེར། ཏེ་ནངས་པ་གནངས་ཚེ་ད་ཨ་ནི་དགེ་འདུན་ལུ་སྦྱིན་བདག་མ་ཐོན་པའི་སྐབས་བསོད་སྙོམས་ཕུལ་མི་མ་ཐོན་པའི་སྐབས་ལུ་ད་ཨ་ནི་བཙོང་སྟེ་སྦེ་ཨ་ནི་གི་དགེ་འདུན་ལུ་བསོད་སྙོམས་དྲང་གེ་ཟེར། ད་ཨ་ནི་སྦེ་བསོད་སྙོམས་དྲང་དགོ་ཟེར་ཨ་ནི་སྦེ་ཁོ་ལུ་སླབ། ནོར་བུ་འདི་ཁོ་ལུ་རྩིས་སྤྲོད་སྦེ་ཏེ་དེ་ལས་བཞག་བཞགཔ་ཨིན་པས། དེ་ལས་ཚར་གཅིག་འབདཝ་ཅིག་ཁར་ལུ་ཏེ་ད་ཨ་ནི་དགེ་སློང་10000་འདི་ལུ་ཏེ་སྦྱིན་བདག་ག་ཡང་མ་ཐོན་པར་བསོད་སྙོམས་ཕུལ་མི་ག་ཡང་མ་ཐོན་པར་འབདཝ་ད་ལུ་ཏེ་དེ་ལས་དེ་ནང་ཡོད་མི་གི་དགེ་འདུན་འདི་ཚུ་གིས་དེ་སྦེ་ཐུགས་བཞེད་གནང་ནུག། ད་ཨ་ནི་ཧེ་མ་ཚོང་དཔོན་500་གིས་ཕུལ་མི་གི་ནོར་བུ་རིན་པོ་ཆེ་འདི་བཙོང་སྟེ་སྦེ་ད་ཨ་ནི་གི་རིན་འདི་གིས་ད་དགེ་འདུན་ལུ་བཞེས་སྒོ་དྲང་དགོ་པས་བསོད་སྙོམས་ཕུལ་དགོ་པས་མནོ་སྟེ་སྦེ། ཏེ་དེ་ལས་ཨ་ནི་དགེ་འདུན་འདི་ཚུ་གིས་དགེ་སློང་འདི་ཚུ་གིས་ཏེ་ད་ལས་བྱེད་པའི་དགེ་སློང་གཉེརཔ་འདི་ལུ་ཏེ་ཝའེ་ཨ་ནི་ཚོང་དཔོན་གྱིས་ཕུལ་མི་གི་རིན་པོ་ཆེ་འདི་འབག་ཤོག། ད་ད་རེས་ནངས་པ་ང་བཅས་དགེ་འདུན་ལུ་ཏེ་སྦྱིན་བདག་ག་ཡང་ཐོན་ནི་མིན་འདུག། བསོད་སྙོམས་དྲང་མི་ག་ཡང་ཐོན་ནི་མིན་འདུག། ཉི་མ་གི་གསོལཝ་དྲང་མི་ག་ཡང་ཐོན་ནི་མིན་འདུག། ཏེ་ད་ཨ་ནི་ནོར་བུ་འདི་བཙོང་སྟེ་སྦེ་དེ་གིས་ཏེ་དགེ་འདུན་གྱི་གསོལཝ་རྒྱག་དགོ་པས་ཟེར། ད་ཨ་ནི་སྦེ་སླབ་ད་ལུ་ཨ་ནི་དགེ་སློང་གཉེརཔ་འདི་གིས་སླབ་ཨིན་ཟེར་མས། ཚོང་དཔོན་500་འདི་གིས་རིན་པོ་ཆེ་འདི་ང་ལུ་བྱིན་མ་གཏོགས་ཅིག་པོ་ལུ་ཁྱེད་ཆ་ཁྱབ་ལུ་བྱིན་བྱིནམ་མེན་ཟེར། ཏེ་ཨ་ནི་སྦེ་སླབ་ད་ཏེ་དེ་ལས་དོ་རུང་དགེ་འདུན་གྱིས་དགེ་སློང་གཉེརཔ་འདི་ལུ་གསུངས་ནུག། ཨ་ནི་ཚོང་དཔོན་500་གིས་ནོར་བུ་རིན་པོ་ཆེ་ཕུལ་མི་འདི་དགེ་འདུན་ལུ་ཕུལ་ཕུལཝ་ཨིན་ཟེར། ནཱ་ཡོད་མི་དགེ་སློང་10000་ཨ་ནི་ག་ར་ལུ་དགེ་འདུན་ལུ་ཕུལ་ཕུལཝ་ཨིན། ཏེ་ཁྱོད་རྐྱངམ་གཅིག་ལུ་བྱིན་བྱིནམ་མེན། དགེ་འདུན་ལུ་ཕུལ་ཏེ་སྦེ་ཁྱོད་བདག་འཛིན་འཐབ་བཅུག་ཅི། ཁྱོད་ལུ་བྱིན་བྱིནམ་མེན་ཟེར། ཏེ་དགེ་འདུན་གཞན་མི་འདི་ཚུ་གིས་ཨ་ནི་སྦེ་གསུངས་ཡི་ཟེར་མས། ཨ་ནི་སྦེ་གསུངམ་ད་ལུ་ཏེ་དགེ་སློང་གཉེརཔ་འདི་གནམ་མེད་ས་མེད་ཙིགཔ་ཟ། ཁྱེད་ཆ་ཁྱབ་ཨ་ཝ་ཟ་ནི་ཨིན་ན་ཟེར། ཏེ་ཨ་ནི་ནོར་བུ་རིན་པོ་ཆེ་འདི་ཚོང་དཔོན་གྱིས་ང་ལུ་བྱིན་བྱིན་པའི་གི་ངེ་གི་ཅ་ལ་ཨིན་ཟེར། དགེ་འདུན་ག་ར་གི་མེན། ཁྱེད་ཀྱིས་དེ་སྦེ་མ་སླབ་ཟེར། ཏེ་ཁོ་གནམ་མེད་ས་མེད་ཙིགཔ་ཟ་སྟེ་སྦེ་དགེ་སློང་འདི་ཚུ་ལུ་ཨ་ནི་སྦེ་སླབ་ཅི་ཟེར་མས། ཏེ་ཨ་ནི་འབདཝ་ད་ཏེ་དེ་ལས་དགེ་འདུན་འདི་ཚུ་ད་དེ་ལས་ད་ཨ་ནི་དགེ་སློང་ཧེ་མ་ཚོང་དཔོན་གྱིས་ནོར་བུ་རྩིས་སྤྲོད་མི་གི་ཏེ་དགེ་སློང་གཉེརཔ་འདི་ད་ཙིགཔ་ཟ་སྟེ་སྦེ་བསམ་པ་ངན་པ་སྐྱེ་ས་མཐོང་སྟེ་སྦེ་ད་ཁོ་དང་འཐབ་ཁོ་ལུ་ལོ་རྒྱུས་སླབ་པ་ཅིན་དོན་དག་མིན་འདུག། ད་ཁོ་བསམ་པ་ངན་པ་སྐྱེ་ཆི་ནུག། ད་ཁོ་གནམ་མེད་ས་མེད་ཞེ་སྡང་ལང་ཆི་ནུག། ད་དོན་དག་མིན་འདུག་ཟེར། ཏེ་སླབ་སྦེ་ཏེ་དགེ་འདུན་འདི་ཚུ་ག་ར་རང་སོ་སོ་གི་གཟིམ་ཁང་ནང་ལུ་བྱོན་སྦེ་ཏེ་དགེ་འདུན་ག་ར་ཁ་གྱེས་སོ་ཡི་ཟེར་མས། ཏེ་དེ་ལས་ཨ་ནི་དགེ་སློང་འདི་ད་ཡུལ་གནམ་མེད་ས་མེད་ཞིང་གཉན་པོ་འཕགས་པའི་དགེ་འདུན་ཨིན་པས། འཕགས་པའི་དགེ་འདུན་ལུ་བསམ་པ་ངན་པ་སྐྱེས་ཙིགཔ་ཟ། དེ་ལས་ཁྱེད་ཆ་ཁྱབ་ཨ་ཝ་ཟ་ནི་ཨིན་ན་ཟེར་ཨ་ནི་བཟུམ་མའི་གི་ཚིག་ངན་པ་སླབ་འབདཝ་ལས་བརྟེན་ཏེ་སྦེ་ཨ་ནི་གི་རྣམ་སྨིན་འདི་གིས་ཏེ་ཁོ་ཤིཝ་ཅིག་ཏེ་མར་ཚེ་འཕོཝ་ཅིག་ཏེ་དམྱལ་བ་མནར་མེད་ནང་ལུ་སྐྱེས་ཏེ་སྦེ་དེ་ནང་ལུ་སྡུག་བསྔལ་དཔག་ཏུ་མེདཔ་ཏེ་མྱོང་སྟེ་སྦེ་ཨ་ནི་བསྐལ་པ་91ཟེར་མི་གི་དུས་ཡུན་འདི་ཨ་ནི་དམྱལ་བ་མནར་མེད་ནང་ལུ་ཏེ་སྐྱེས་ཏེ་སྦེ་ཨ་ནི་སྦེ་སྡོད་ཅི་ཟེར་མས། དེ་ལས་ད་མར་དམྱལ་བ་མནར་མེད་ནང་ལས་ཐར་ཏེ་སྦེ་ད་ཨ་ནི་ད་ཆབ་གསང་གི་འདམ་རྫབ་ཨ་ནི་ཆུའི་རྫིང་ཟེར་མི་ཁམས་ལོག་སི་སི་ནང་སྐྱེས་ཏེ་སྦེ་ཨ་ནཱ་ལུ་ཏེ་ལོ་ལེ་ཤ་ད་ཨ་ནཱ་ལུ་འབུཔ་བཙོག་པ་སྦེ་སྐྱེས་ཏེ་སྦེ་ཏེ་དེ་ནང་སྡུག་བསྔལ་དཔག་ཏུ་མེདཔ་མྱོང་སྟེ་སྦེ་ཟེར་ཅི་རུང་ད་ལྟོ་ཨ་ནི་འབུཔ་འདི་ཏེ་ཆུའི་རྫིང་འདི་ནང་ལས་ཚེ་ཐར་མ་ཚུགས་ཟེར་དེ་སྦེ་གསུངས་ནུག། ཧེ་མ་ཏེ་སངས་རྒྱས་གཙུག་ཏོར་ཅན་འཇིག་རྟེན་གྱི་ཁམས་ནང་ལུ་བྱོན་པའི་སྐབས་ལུ་སངས་རྒྱས་གཙུག་ཏོར་ཅན་དགེ་སློང་གི་དགེ་འདུན་དང་བཅས་པ་ཨ་ནི་ཆུའི་རྫིང་འདི་ནང་བྱོན་ཏེ་སྦེ་ཏེ་ཁོ་ར་གི་ཉེ་གནས་དགེ་སློང་འདི་ཚུ་ལུ་ཨ་ནི་འབུཔ་འདི་ཚེ་རབས་སྔོན་མ་སངས་རྒྱས་རྣམ་པར་གཟིགས་ཀྱི་སྐབས་ལུ་ལས་ངན་པ་ག་ཅི་འབད་དེ་སྦེ་ཨ་ནི་འབུཔ་ལུ་སྐྱེ་དགོཔ་ཨིན་ན་ད་ཨ་ནི་སྐོར་ལས་གསུངས་གནང་ཡི་ཟེར། དེ་ལས་དེའི་རྟིང་མ་སངས་རྒྱས་ཐམས་ཅད་སྐྱོབ་འཇིག་རྟེན་གྱི་ཁམས་ནང་བྱོན་པའི་སྐབས་ལུ་སངས་རྒྱས་ཐམས་ཅད་སྐྱོབ་དགེ་སློང་གི་དགེ་འདུན་དང་བཅས་པ་ཨ་ནི་ད་ལྟོ་གི་ཆུའི་རྫིང་འདི་ནང་བྱོན་ཏེ་སྦེ་ཨ་ནི་འབུཔ་འདི་བསྟན་གནང་སྟེ་སྦེ་འབུཔ་འདི་ཚེ་རབས་སྔོན་མ་ལས་ག་ཅི་བསགས་ཏེ་སྦེ་ཨ་ནཱ་ཆུའི་རྫིང་ནང་གི་འབུཔ་སྦེ་སྐྱེ་དགོཔ་ཨིན་ན་ཨ་ནི་སྐོར་ལས་གསུངས་གནང་ཡི་ཟེར། དོ་རུང་ཨ་ནི་འབུཔ་འདི་ཏེ་དེ་ལས་ཆུའི་རྫིང་འདི་ནང་ལས་ཤི་སྟེ་སྦེ་མར་དམྱལ་བ་ནང་ལུ་སྐྱེས་ཏེ་སྦེ་དམྱལ་བ་ནང་ལུ་ལོ་གྱངས་ཁ་གིས་མ་ཆོདཔ་སྦེ་དམྱལ་བ་ནང་ལུ་སྡུག་བསྔལ་མྱོང་སྟེ་སྦེ་ལོག་ད་ར་ཨ་ནི་ཆུའི་རྫིང་འདི་ནང་སྐྱེས་ཡི་ཟེར། དེ་ལས་དེའི་རྟིང་མ་སངས་རྒྱས་ལོག་པར་དོན་གསལ་དགེ་སློང་དགེ་འདུན་དང་བཅས་པ་ཡང་ཨ་ནི་ཏེ་འབུཔ་འདི་ཡོད་ས་ཆུའི་རྫིང་འདི་འབད་སར་བྱོན་ཏེ་སྦེ་ཏེ་འབུཔ་འདི་བསྟན་གནང་། འབུཔ་འདི་གིས་ཚེ་རབས་སྔོན་མ་གི་ལས་ག་ཅི་བསགས་ཅི་ག་ཨ་ནི་སྐོར་ལས་ཏེ་གསུངས་གནང་ཡི་ཟེར། དེ་ལས་དེའི་འོག་ལུ་ཏེ་བསྐལ་བཟང་གི་རྣམ་འདྲེན་བཞི་པ་སངས་རྒྱས་གསེར་ཐུབ་བྱོན་པའི་སྐབས་ལུ་ཏེ་སངས་རྒྱས་གསེར་ཐུབ་ཀྱིས་ཨ་ནི་འབུཔ་འདི་གི་ཏེ་རྒྱུ་དང་ཏེ་འབུཔ་འདི་གི་སྐོར་ལས་ཏེ་གསུངས་གནང་ཡི་ཟེར། དེ་ལས་དེའི་འོག་ལུ་སངས་རྒྱས་འོད་སྲུང་ཉེ་གནས་དང་བཅས་པ་ཡང་ཨ་ནི་ཆུའི་རྫིང་འདི་ནང་བྱོན་ཏེ་སྦེ་ཨ་ནི་འབུཔ་འདི་བསྟན་གནང་བ་ཨིན་མ་ཚད་འབུཔ་འདི་གི་སྔོན་གྱི་ལས་འདི་ཚུ་གསུངས་གནང་ཡི་ཟེར། ད་སངས་རྒྱས་བདུན་གྱི་ཐ་མ་སངས་རྒྱས་ཤཱཀྱ་ཐུབ་པ་ཏེ་ང་གིས་ཁྱེད་ཆ་ཁྱབ་ལུ་འབུཔ་འདི་བསྟན། འབུཔ་འདི་གིས་ལས་ག་ཅི་བསགས་ཅི་ག་ད་ཨ་ནི་བསྟན་གནང་ཡི་ཟེར། དེ་བཟུམ་སྦེ་བསྐལ་བཟང་གི་སངས་རྒྱས་སྟོང་ག་ར་ཉེ་གནས་དང་བཅས་པ་སྦེ་ཏེ་དེ་ལས་ཨ་ནི་ཆུའི་རྫིང་འདི་ནང་བྱོན་ཏེ་སྦེ་ཏེ་སྲིན་པོ་འབུཔ་འདི་གིས་ཚེ་རབས་སྔོན་མ་ལུ་ལས་ག་ཅི་ག་ཅི་འབདཝ་ཨིན་ན་ཟེར་གྱི་ཏེ་ལོ་རྒྱུས་དང་འདི་ཚུ་སྐོར་ལས་བསྟན་གནང་འོང་ཟེར། ད་ཨ་ནི་སྦེ་ད་ཆུའི་རྫིང་འདི་ནང་ཡོད་པའི་གི་འབུཔ་ཨ་ནི་སྦུལ་བཟུམ་འདི་གིས་ཏེ་ཚེ་རབས་སྔོན་མ་ལས་ག་ཅི་བསགས་ཅི་ག་ཟེར་གྱི་སྐོར་ལས་ཏེ་སངས་རྒྱས་ཤཱཀྱ་ཐུབ་པ་གིས་ཨ་ནི་སྦེ་ཁ་གསལ་སྦེ་རྒྱས་ཤིང་རྒྱས་པ་སྦེ་ཏེ་དགེ་སློང་འདི་ཚུ་ལུ་དེ་སྦེ་གསུངས་གནང་ཡི་ཟེར་མས། ད་ཨ་ནི་སྦེ་སངས་རྒྱས་ཀྱིས་འབུཔ་འདི་བསྟན་གནང་། འབུཔ་འདི་གིས་ཚེ་རབས་སྔོན་མ་གི་ལས་འདི་ཚུ་གསུངས་གནང་འབདཝ་ད་ལུ་ཏེ་དེ་ལས་ཏེ་དགེ་སློང་འདི་ཚུ་ད་དགེ་འདུན་གྱི་དགེ་འདུན་ལུ་ཕུལ་ཕུལ་བའི་གི་རྒྱུ་ནོར་ཟེར་མི་འདི་ཏེ་ད་རང་གིས་ཟ་བ་ཅིན་རང་གིས་ལོངས་སྤྱོད་པ་ཅིན་ཏེ་རུང་དགེ་འདུན་ལུ་ཕུལ་མི་འདི་དགེ་འདུན་ལུ་མ་ཕུལ་བར་རང་གིས་ཏེ་ཟ་ལོངས་སྤྱོད་འབད་བ་ཅིན་ཨ་ནི་ཚུན་ཚོད་ཀྱི་སྡིག་པ་དང་རྣམ་སྨིན་ཉེས་པ་ཏེ་གནམ་མེད་ས་མེད་ཚབས་ཆེ་དྲགས་འདུག་ཟེར་ཤེས་ཏེ་སྦེ་ཏེ་དེ་ལས་ཨ་ནི་ཁ་ལས་ཏེ་དེ་ནང་ཡོད་མི་དགེ་སློང་འདི་ཚུ་ག་ར་ཏེ་ལུས་ཀྱི་སྡིག་པ་འབད་ནི་ངག་གི་སྡིག་པ་འབད་ནི་ཡིད་ཀྱི་སྡིག་པ་འབད་ནི་འདི་ཚུ་བསྲུང་སྟེ་སྦེ་ཏེ་འབད་ཡི་ཟེར་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཨ་ནི་སྦེ་དེ་ནང་སྲིན་པོ་འདི་གི་ཚེ་རབས་སྔོན་མ་གི་ལས་འདི་ཚུ་ཨ་ནི་སྦེ་གསུངས་གནངམ་ད་ལུ་དེ་ནང་ཡོད་མི་གི་འཁོར་འདི་ཚུ་ཏེ་ག་ར་སེམས་ལུ་རྗེས་སུ་ཡི་རང་བ་སྐྱེས་ཏེ་སྦེ་ཏེ་སེམས་ལུ་དགའ་བ་དཔག་ཏུ་མེདཔ་བྱུང་ཡི་ཟེར་མས། ད་ཨ་ནཱ་ད་ལྟོ་ནཱ་མདོ་མཛངས་བླུན་ནང་ན་ལུ་ད་ཨ་ནི་ད་འབུཔ་ལུ་སྐྱེས་ཏེ་སྦེ་ལོ་གྱངས་ཁ་གིས་མ་ཆོདཔ་སྦེ་ཏེ་ཆུའི་རྫིང་གི་ནང་ལུ་སྡུག་བསྔལ་མྱོང་། དེ་ལས་འཕྲལ་འཕྲལ་དེ་ནང་ལས་ཤི་སྟེ་སྦེ་མར་དམྱལ་བ་ནང་ལུ་སྐྱེས་ཏེ་སྦེ་དམྱལ་བ་ནང་ལུ་སྡུག་བསྔལ་མྱོང་སྡོད་མི་གི་འབད་མི་འདི་ཏེ་སྔོན་མ་ད་སངས་རྒྱས་རྣམ་པར་གཟིགས་ཀྱི་སྐབས་ཀྱི་ཏེ་དགེ་སློང་གཉིས་ཅིག་མེན་རུང་དགེ་འདུན་གྱི་རྒྱུ་ཅ་ལ་བདག་འཛིན་འབད་མི་ཨིན་པས། ཏེ་རུང་ཨ་ནི་ཚོང་དཔོན་འདི་ཚུ་གིས་དགེ་འདུན་དམངས་ལུ་ཕུལ་མི་གི་ཏེ་ནོར་འདི་ཁོ་གི་དགེ་འདུན་དམངས་ཀྱི་མེན་ཁོ་རའི་ཨིན་ཟེར་རུང་དམངས་ལུ་ཕུལ་མི་འདི་ཁོ་གི་ཁོ་རའི་གི་སྒེར་དབང་སྦེ་བདག་འཛིན་འཐབ། ཁོ་རའི་སྒེར་དབང་སྦེ་ལོངས་སྤྱོད་དེ་སྦེ་ཏེ་འབདཝ་ལས་བརྟེན་ཏེ་སྦེ་ཏེ་དེ་གི་རྣམ་སྨིན་ཏེ་གནམ་མེད་ས་མེད་ཏེ་ཤུགས་ཆེ་དྲགས་ཚབས་ཆེ་དྲགས་ཨིན་པས། དེ་འབད་ནི་དེ་གིས་དམྱལ་བ་ནང་ལུ་ཡུན་རིངམོ་ཏེ་སྐྱེས་ཏེ་སྦེ་སྡུག་བསྔལ་མྱོང་སྟེ་སྦེ་ས་ཅིག་རུང་དམྱལ་བ་ལས་ཐར་མ་ཚུགས། དམྱལ་བ་ལས་ཐརཝ་ད་ལུ་ཨ་ནི་ཆུའི་རྫིང་ནང་གི་དུད་འགྲོ་འབུཔ་ལུ་སྐྱེས། ཏེ་འབུཔ་ལས་ཤིཝ་ད་དམྱལ་བ་སྐྱེས་སྦེ་ར་ཨ་ནི་སྦེ་ལོ་གྱངས་ཁ་མ་ཆོདཔ་སྦེ་ད་ཨ་ནི་སྦེ་སྡོད་ནུག། ད་ཨ་ནི་འདི་རུ་རྗེ་བཙུན་ལུ་ཕུལ་ཕུལ་གྱི་ཟ་ནི་འཐུང་ནི་གཉིས་པ་དེ་ཁོ་གི་ལོངས་སྤྱོད་སྤྱོད་པའི་གི་རྣམ་སྨིན་ཨིན་པས། ད་ཨ་ནི་འབདཝ་ད་ང་བཅས་ར་དགེ་འདུན་ཟེར་མི་འདི་གནམ་མེད་ས་མེད་ཞིང་མཆོག་ཏུ་གྱུར་ཤོས། ཏེ་ཕྱག་འཚལ་ས་གི་ཞིང་ཕུལ་ས་གི་ཞིང་ཏེ་བསོད་ནམས་བསགས་ས་གི་ཞིང་ཨིན་པས། ཏེ་དགེ་འདུན་ལུ་ཏེ་ད་ཞབས་ཏོག་བསྙེན་བཀུར་ཞུ་སྟེ་འབད་ས་ཅིག་རུང་འདི་གི་ཕན་པ་འདི་ཕན་པ་གཞན་དང་མ་འདྲཝ་ཕན་པ་རྒྱ་ཆེན་པོ་ཨིན་པས། ཏེ་ཨ་ཙི་རེ་གནོད་པ་རེ་བཀལ་དེ་ལས་རུང་ལྷག་པར་དུ་དགེ་འདུན་ལུ་ཕུལ་ཕུལ་གྱི་རྒྱུ་ལོངས་སྤྱོད་རང་གི་ཏེ་ད་ང་བཅས་ར་འཇིག་རྟེན་ཁྱིམ་པ་གི་ཨིན་རུང་འདྲ་ང་བཅས་ར་བླམ་ཆོསཔ་གི་ཨིན་རུང་འདྲ་ག་གི་ཨིན་རུང་འདྲ་ཏེ་ད་འཇིག་རྟེན་ཁྱིམ་པ་རྐྱངམ་ཅིག་མེན་པས། ཏེ་ང་བཅས་བླམ་ཆོསཔ་དང་འཇིག་རྟེན་ཁྱིམ་པ་ག་ཨིན་རུང་རོགས་དགེ་འདུན་དམངས་ལུ་ཕུལ་ཕུལ་གྱི་རྒྱུ་ཅ་ལ་འདི་ཚུ་རང་གི་ཏེ་ལོངས་སྤྱོད་རང་གི་ཟ་གྱོན་འཐུང་རང་གི་གཡོག་བཀོལ་འབད་བ་ཅིན་ཏེ་གནམ་མེད་ས་མེད་ཉེས་པ་ལྕི་དྲགས་ཨིན་པས། ཏེ་ཨ་ནཱ་འབུཔ་འདི་བཟུམ་སྦེ་ཏེ་སྐྱེ་བ་ལེན་ནི་གི་ཏེ་ཉེན་ཁ་འདུག། དེ་འབད་ནི་འདི་གིས་དགེ་འདུན་ལུ་ཕུལ་ཕུལ་གྱི་ཏེ་རྒྱུ་ནོར་ལོངས་སྤྱོད་འདི་ཚུ་འདི་ཏེ་ང་བཅས་ག་ར་ཁ་ཐུག་ལས་ཏེ་ནང་ཏེ་ཐུགས་དྲན་པ་བསྟེན་ཏེ་སྦེ་གཟབ་གཟབ་མཛད་དེ་སྦེ་ཏེ་རོགས་དགེ་འདུན་ལུ་ཕུལ་མི་འདི་རང་གི་སྒེར་གྱི་ལོངས་མ་སྤྱོདཔ་ཅིག་དང་ཏེ་རང་གི་སྒེར་གྱི་མངའ་དབང་ལུ་མ་ཚུདཔ་ཅིག་ཏེ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་དོ་ལགས་སོ། ཏེ་ལེའུ་51པ། ད་དགེ་སྦྱོང་བཙུན་ཏེ་ཟེར་མི་འདི་གི་སྐོར་ལས་ཏེ་ཞུ་ནི་ཨིན་ཟེར་ཞུ་དོ། ད་སངས་རྒྱས་བཅོམ་ལྡན་འདས་མཉན་ཡོད་ནང་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ཟེར། ད་ཨ་ནི་སངས་རྒྱས་ཀྱི་སྦྱིན་བདག་ཁྱིམ་བདག་མགོན་མེད་ཟས་སྦྱིན་གྱིས་རྐྱབ་སྟེ་སྦེ་ཕུལ་མི་གི་ཀུན་དགའ་ར་བ་ནང་བཞུགས་པའི་གི་དུས་དེའི་ཚེ་ལུ་ཏེ་སངས་རྒྱས་ཀྱི་སློབ་མ་ད་འཕགས་པ་ཤཱ་རིའི་བུ་ཟེར་མི་འདི་དེ་ལས་ད་ཉིནམ་ལན་ཐེངས་གསུམ་མཚན་མོ་ལན་ཐེངས་གསུམ་ཏེ་ཨ་ནི་ལྷ་ཡི་མིག་གི་མངོན་ཤེས་ཀྱིས་ཏེ་སེམས་ཅན་ག་དང་ག་བདུད་ཀྱི་སྐྱེ་བ་ཡོད་ག་མེད་ག་གཟིགས་པས་ཟེར་མས། ད་ཉིནམ་ལན་གསུམ་མཚན་མོ་ལན་གསུམ་ཟེར་མི་འདི་དོན་དག་ལུ་ད་ཉིན་མཚན་ཨ་རྟག་ར་ད་སེམས་ཅན་གྱི་དོན་ལུ་ཐུགས་བཞེད་གནང་སྟེ། ད་འཕགས་པ་ཤཱ་རིའི་བུ་སེམས་ཅན་ག་བདུད་སྐྱེ་བ་ཡོད་ག་དེ་ད་ཨ་ནི་གཟིགས་ཏེ་སྦེ་སེམས་ཅན་ག་བདུད་ཀྱི་དུས་ལ་བབ་མི་བདུད་ཀྱི་སྐྱེ་བ་ཡོད་མི་དེ་འབད་ས་ཏེ་བྱོན་མི་ཨིན་ཟེར་མས། ད་ཚར་གཅིག་འབདཝ་ཅིག་ཁར་ལུ་ཏེ་ཚོང་པ་ཅིག་གཡུས་གཞན་ཅིག་ཁར་ལུ་ཚོང་རྐྱབ་པར་འགྱོ་ཡི་ཟེར་མས། ཨ་ནི་ཚོང་པ་དེ་ལུ་རོ་ཁྱི་ཅིག་ཡོད་པས་ཟེར་མས། ཨ་ནི་ཚོང་པ་དེ་གིས་རོ་ཁྱི་དེ་ཨ་རྟག་ར་ཚོང་པ་དེ་ག་འགྱོ་ས་འཁྱིད་འགྱོཝ་ཨིན་ཟེར་མས། ད་ཚར་གཅིག་འབདཝ་ཅིག་ཁར་ལུ་ཚོང་པ་དེ་གིས་རོ་ཁྱི་དེ་འཁྱིད་འགྱོཝ་ད་ལུ་ལམ་ཁ་ལུ་ད་ཨ་ནི་ཚོང་པ་དེ་གི་རྒྱགས་སྐལ་གྱི་གྲས་ཤ་ཡོད་དོ་མས། ཨ་ནི་ཚོང་པ་གི་རྒྱགས་སྐལ་གྱི་གྲས་ཤ་དེ་ཏེ་ཨ་ནི་རོ་ཁྱི་དེ་གིས་ཨརཝ་བརྐུ་སྟེ་སྦེ་ཟ་ད་པས་ཟེར་མས། དེ་འབདཝ་ལས་བརྟེན་ཏེ་སྦེ་ཚོང་པ་དེ་གིས་གནམ་མེད་ས་མེད་ཙིགཔ་ཟ་སྟེ་སྦེ་ཏེ་རོ་ཁྱི་དེ་གི་རྐངམ་བཅག་སྟེ་སྦེ་ཏེ་ད་ཨ་ནི་ནགས་ཚལ་སྟོངམ་དེ་ནང་བཀོ་བཞག་སྟེ་སྦེ་ཡར་སོ་ཡི་ཟེར་མས། ད་ཨ་ནི་འབདཝ་ལས་ད་རོ་ཁྱི་དེ་ཏེ་ལམ་འགྱོ་མ་ཚུགས། ད་ཨ་ནི་སྦེ་ནགས་ཚལ་སྟོངམ་དེ་ནང་ལུས་སྡོདཔ་ད་ལུ་ཏེ་འཕགས་པ་ཤཱ་རིའི་བུ་གིས་མངོན་ཤེས་ཀྱིས་གཟིགསཔ་ད་ལུ་ཨ་ནི་རོ་ཁྱི་དེ་ཚོང་པ་དེ་གི་རྐངམ་བཅག་སྟེ་སྦེ་ལམ་འགྱོ་མ་ཚུགས་པར་ཨ་ནི་མི་ག་ཡང་མེད་པའི་གི་ལུང་སྟོངམ་དེ་ནང་ཏེ་ཡོདཔ་མཁྱེན། དེ་ལས་དེ་ནང་ལུ་ད་རོ་ཁྱི་དེ་ལྟོཝ་བཀྱེས་ཏེ་སྦེ་ཏེ་ཡོདཔ་འཕགས་པ་ཤཱ་རིའི་བུ་གིས་མངོན་ཤེས་ཀྱིས་མཁྱེན་ཏེ་སྦེ་དེ་ལས་འཕགས་པ་ཤཱ་རིའི་བུ་གིས་ཨ་ནི་རོ་ཁྱི་དེ་གི་དོན་མཛད་ནི་གི་དོན་དག་ལུ་ཏེ་སྐུ་གཟུགས་ཁ་ལུ་ཆོས་གོས་གྱོན། ལག་པ་ལུ་ལྷུང་བཟེད་འབག། ཏེ་དེ་ལས་བསོད་སྙོམས་ཏེ་མར་གྲོང་ཁྱེར་ནང་ལུ་བྱོན། བསོད་སྙོམས་ཧོངས་སྦེ་དེ་ལས་དེ་འཕྲོ་ལས་ཨ་ནི་གྲོང་ཁྱེར་ནང་ལས་ནམ་མཁའ་ལུ་འཕུར་ཏེ་སྦེ་ད་ཨ་ནི་རོ་ཁྱི་དེ་ཡོད་སའི་གི་ས་གོ་ནང་ལུ་བྱོན་ཏེ་སྦེ་ཏེ་རོ་ཁྱི་དེ་ལུ་ཐུགས་བྱམས་པ་དང་སྙིང་རྗེ་གི་སྒོ་ལས་སྦེ་ཏེ་རོ་ཁྱི་དེ་ལུ་ཨ་ནི་ཁོ་རའི་གི་ལྷུང་བཟེད་ནང་ཡོད་མི་གི་བསོད་སྙོམས་དེ་ལས་རོ་ཁྱི་དེ་ལུ་བཞེས་སྒོ་བྱིན་ཟེར་ཨིན་པས། ད་འཕགས་པ་ཤཱ་རིའི་བུ་གིས་རོ་ཁྱི་དེ་ལུ་བཞེས་སྒོ་གནང་གནངམ་ཨིན་པས། དེ་ལས་རོ་ཁྱི་དེ་གནམ་མེད་ས་མེད་ལྟོཝ་བཀྱེས་ཏེ་སྦེ་ལུ་ཏེ་འཕགས་པ་ཤཱ་རིའི་བུ་གིས་རོ་ཁྱི་དེ་ལུ་བཞེས་སྒོ་བྱིན་སྦེ་འབདཝ་ད་དེ་གིས་ཧེང་སྐལ་ར་རོ་ཁྱི་དེ་ཏེ་སེམས་ལུ་དགའ་བ་བྱུང་སྟེ་སྦེ་རོ་ཁྱི་དེ་གནམ་མེད་ས་མེད་སེམས་དགའ་སྟེ་སྦེ་ཏེ་འབདཝ་ད་ལུ་འཕགས་པ་ཤཱ་རིའི་བུ་གིས་རོ་ཁྱི་དེ་ལུ་ཏེ་སྡིག་པ་ཅི་ཡང་མི་བྱ་ཞིང་ཟེར་དོ་གི་འདི་བཟུམ། སྐྱེས་པའི་ཐ་མ་འཆི་བ་ཡིན། འདུས་བྱས་ཐམས་ཅད་མི་རྟག་པ་ཟེར་བའི་གི་ཏེ་དམ་པའི་ཆོས་འདི་གསུངས་གནངམ་ད་ལུ་ཏེ་རོ་ཁྱི་དེ་གིས་ཨ་ནི་དམ་པའི་ཆོས་ཏེ་ཤཱ་རིའི་བུ་གི་ཞལ་ལས་ཏེ་དམ་པའི་ཆོས་ཀྱི་ཚིག་འདི་ཏེ་རོ་ཁྱི་དེ་གི་རྣམ་ཅོ་ཁ་ལུ་གོ། རོ་ཁྱི་དེ་གི་སེམས་ལུ་གནམ་མེད་ས་མེད་ཏེ་དགའ་བ་ཏེ་འདི་ཚུ་བྱུང་སྦེ་ཏེ་འབད་ནུག། དེ་ཅིག་བར་ན་རོ་ཁྱི་དེ་ཤི་སྟེ་སྦེ་ཏེ་རོ་ཁྱི་དེ་ཏེ་ཡང་དམྱལ་བའི་ནང་ལུ་ཏེ་བྲམ་ཟེ་ཅིག་གི་བུ་སྦེ་སྐྱེས་ཤི་བས་ཟེར་ཨིན་མས། དེ་ལས་ད་ཚར་གཅིག་འབདཝ་ཅིག་ཁར་ཤཱ་རིའི་བུ་ཁོ་ར་རྐྱངམ་ཅིག་ཕྱག་ཞུ་མི་མར་འཁྱིད་སྦེ་བསོད་སྙོམས་ལུ་བྱོནམ་ད་ལུ་ཏེ་བསོད་སྙོམས་ལུ་བྱོན་ཏེ་སྦེ་ཨ་ནི་བྲམ་ཟེ་དེ་གི་ཁྱིམ་གྱི་སྒོ་ཁ་ལུ་ བྱོན་ཡི་ཟེར་མས། ཏེ་བྲམ་ཟེ་དེ་གིས་ཤཱ་རིའི་བུ་ཁོ་ར་རྐྱངམ་ཅིག་ཏེ་ཕྱག་ཞུ་མི་མེད་པར་བྱོན་ས་ལུ་མཐོང་སྟེ་སྦེ་ཏེ་བྲམ་ཟེ་དེ་གིས་ཤཱ་རིའི་བུ་ལུ་ཞུ་ནུག། ཏེ་འཕགས་པ་ཤཱ་རིའི་བུ་ཁྱོད་ར་རྐྱངམ་ཅིག་ཏེ་ཕྱག་ཞུ་མི་མེད་དགེ་ཚུལ་ག་ཡང་མེད་པར་ཨིན་ན་ཟེར་ཞུཝ་ད་ཏེ་ཤཱ་རིའི་བུ་གིས་གསུངས་ནུག། ང་ལུ་དགེ་ཚུལ་མེད་ཕྱག་ཞུ་མི་ག་ཡང་མེད། དེ་འབད་ནི་དེ་གིས་ང་ར་རྐྱངམ་ཅིག་འོང་པ་ཨིན་ཟེར་ཞུ་ནུག། དེ་ལས་ཏེ་ཤཱ་རིའི་བུ་གིས་ཨ་ནི་བྲམ་ཟེ་དེ་ལུ་གསུངས་ནུག། ཏེ་ཁྱོད་ལུ་བུ་ཅིག་སྐྱེས་ནུག་མེན་ན། ཨ་ནི་ཁྱོད་བུ་འདི་ང་ལུ་བྱིན་སྨ་རེ་ཟེར། ངེ་གི་ཕྱག་ཞུ་མི་སྦེ་བྱིན་སྨ་རེ་ཟེར་ཨ་ནི་སྦེ་གསུངམ་ད་ལུ་ཏེ་བྲམ་ཟེ་དེ་གིས་འཕགས་པ་ཤཱ་རིའི་བུ་ལུ་ཞུ་ནུག། ད་ལྟོ་ང་ལུ་ཏེ་བུ་ཅུན་ཏེ་ཟེར་མི་ཅིག་ཡོད་ཟེར། ཁོ་ད་ལྟོ་ཨ་ལུ་ཆུང་ཀུ་ཨིན་ཟེར། ཁོ་གིས་ག་ནི་འབད་མི་ཚུགས་ཟེར། ཏེ་ནངས་པ་གནངས་ཚེ་ལོ་དག་པ་ཅིག་གི་རྒྱབ་ཁ་ལུ་ཁོ་སྦོམ་འགྱོཝ་ད་ལུ་ཨ་ནི་ངེ་གི་བུ་འདི་འཕགས་པ་ལུ་ཕུལ་ནི་ཨིན་ཟེར་ད་ཨ་ནི་སྦེ་འཕགས་པ་ལུ་ཞུ་ནུག། དེ་ལས་འཕགས་པ་ཤཱ་རིའི་བུ་གིས་ཏེ་བྲམ་ཟེ་དེ་གིས་ཨ་ནི་སྦེ་ཞུ་མི་འདི་གོ་སྦེ་འབད་ཞིནམ་ལས་ཏེ་དེ་ཐུགས་ལུ་བསྣམས་ཏེ་སྦེ་ཏེ་དེ་ལས་ལོག་ཁོ་ར་བཞུགས་ས་རྒྱལ་བུ་རྒྱལ་བྱེད་ཀྱི་གཙུག་ལག་ཁང་ནང་ལུ་ལོག་བྱོན་ནུག། དེ་ལས་ལོ་བདུན་ལངམ་ད་ལུ་ལོ་བདུན་གྱི་རྒྱབ་ཁ་ལུ་ད་རུང་འཕགས་པ་ཤཱ་རིའི་བུ་ཨ་ནི་ཧེ་མ་བྱོན་ས་གི་བྲམ་ཟེ་དེ་གི་ཁྱིམ་ནང་ལུ་ཏེ་བྲམ་ཟེ་དེ་ལས་བྲམ་ཟེ་དེ་གི་བུ་དེ་ལེན་པར་བྱོན་ནུག། ཨ་ནི་བྲམ་ཟེ་དེ་གི་བུ་དེ་ལེན་པར་བྱོནམ་ད་ལུ་ཏེ་བྲམ་ཟེ་དེ་གིས་ཨ་ནི་ཁོ་རའི་གི་བུ་དེ་དེ་ཁ་ལས་ལོ་བདུན་ལང་སོ་ནུག། ཏེ་འཕགས་པ་ཤཱ་རིའི་བུ་གི་ཕྱག་ཞུ་མི་སྦེ་འཕགས་པ་ཤཱ་རིའི་བུ་ལུ་ཕུལ་ནུག། ཏེ་འཕགས་པ་ཤཱ་རིའི་བུ་གིས་ཨ་ནི་བྲམ་ཟེ་དེ་གི་བུ་ཅུན་ཏེ་ཟེར་མི་དེ་བཞེས་སྦེ་ཏེ་རྒྱལ་བུ་རྒྱལ་བྱེད་ཀྱི་ཚལ་ཟེར་མི་གི་ཁོ་ར་བཞུགས་ས་གི་གཙུག་ལག་ཁང་ནང་འཁྱིད་དེ་སྦེ་ཏེ་དེ་ལས་དགེ་ཚུལ་གྱི་སྡོམ་པ་གནང་། རབ་བྱུང་གི་སྡོམ་པ་གནང་། དགེ་ཚུལ་གྱི་སྡོམ་པ་གནང་སྦེ་འབད་ཞིནམ་ཏེ་དེ་ཁོ་དགེ་ཚུལ་འབད་ཚརཝ་ད་ལུ་ཏེ་ཁོ་ལུ་དམ་པའི་ཆོས་རྣམ་པ་སྣ་ཚོགས་བསྟན་གནངམ་ད་ལུ་དེ་ལས་ཨ་ནི་དགེ་ཚུལ་དེ་སེམས་ཉོན་མོངས་པ་ལས་གྲོལ་ཏེ་སྦེ་ཏེ་དགྲ་བཅོམ་པའི་གོ་འཕང་ཐོབ་མ་ཚད་ལྷ་ཡི་མིག་གི་མངོན་ཤེས་ལྷ་ཡི་རྣ་ཡི་མངོན་ཤེས་རྫུ་འཕྲུལ་གྱི་མངོན་ཤེས་ལ་སོགས་པའི་གི་མངོན་ཤེས་དྲུག་དེ་བཟུམ་མའི་གི་ཏེ་ཡོན་ཏན་དང་ལྡན་པ་སྦེ་ཨ་ནི་སྦེ་ཏེ་དགྲ་བཅོམ་གོ་འཕང་ཐོབ་སྟེ་སྦེ་ཨ་ནི་སྦེ་ཡར་སོ་ཡི་ཟེར་མས། དེ་ལས་འཕགས་པ་ཤཱ་རིའི་བུ་གིས་ཉེ་གནས་དགེ་ཚུལ་ཅུན་ཏེ་གིས་ད་ཁོ་ལུ་མངོན་ཤེས་ཡོད་པའི་འདི་གིས་ཏེ་དེ་ལས་དེ་སྦེ་མནོ་བསམ་བཏང་ནུག། ད་ང་ཚེ་སྔོན་མ་ལུ་ལས་ག་ཅི་བསགས་ཏེ་སྦེ་ཏེ་ད་ལྟོ་གི་ལུས་འདི་ཐོབ་སྟེ་སྦེ་མི་ལུས་རིན་པོ་ཆེ་འདི་ཐོབ་སྟེ་སྦེ་སློབ་དཔོན་འཕགས་པ་ཤཱ་རིའི་བུ་དང་མཇལ་ཏེ་སྦེ་ཏེ་ང་དགྲ་བཅོམ་པའི་གི་གོ་འཕང་ཐོབ་ཐོབ་ཨིན་ན། ད་ཨ་ནི་ང་ཚེ་སྔོན་མ་གི་ལས་བཟང་པོ་ག་ཅི་བསགས་བསགས་པའི་འབྲས་བུ་ཨིན་ན་མནོ་སྟེ་སྦེ་ཏེ་ཨ་ནི་དེ་ཁ་ལས་དགེ་ཚུལ་འདི་དགྲ་བཅོམ་པ་འབད་ནི་དེ་གིས་ཁོ་ལུ་མངོན་ཤེས་ཡོད་ནི་དེ་གིས་མངོན་ཤེས་ཀྱིས་གཟིགསཔ་ད་ལུ་ད་ཨ་ནི་ཁོ་ཚེ་སྔ་མ་ཏེ་དེ་ལས་ད་ཚོང་དཔོན་ཅིག་གི་རོ་ཁྱི་སྦེ་སྐྱེས་ཏེ་སྦེ་ཏེ་དེ་ལས་ད་ཁོ་གིས་ཚོང་དཔོན་དེ་གི་ཤ་ཟ་ད་པའི་ཚེ་ཚོང་དཔོན་དེ་གིས་ཁོ་གི་རྐངམ་ལགཔ་ག་ར་བཅག་སྟེ་སྦེ་ཏེ་ལུངམ་སྟོངམ་ཅིག་ནང་བཀོ་བཞགཔ་ད་ལུ་ད་ཨ་ནི་རོ་ཁྱི་དེ་གནམ་མེད་ས་མེད་ལྟོཝ་བཀྱེས་སྡོདཔ་ད་ལུ་ཏེ་འཕགས་པ་ཤཱ་རིའི་བུ་གིས་བསོད་སྙོམས་མཛད་དེ་སྦེ་ལྷུང་བཟེད་ནང་བཞེས་སྒོ་འབག་འོང་སྟེ་སྦེ་ཨ་ནི་རོ་ཁྱི་དེ་ལུ་གནངམ་མ་ཚད་ཏེ་རོ་ཁྱི་དེ་གི་རྣམ་ཅོ་ཁ་ལུ་ཏེ་དམ་པའི་ཆོས་གསུངས་ཏེ་སྦེ་ཏེ་འབད་ཡི་གི་བསོད་ནམས་ལུ་བརྟེན་ཏེ་སྦེ་ཏེ་ད་ཁོ་ཚེ་ད་ལྟོ་ལུ་མི་ལུས་རིན་པོ་ཆེ་ཐོབ། དེ་ལས་འཕགས་པ་ཤཱ་རིའི་བུ་གི་ཉེ་གནས་སྦེ་འབད། དེ་ལས་དེ་ནང་ལུ་ཏེ་དགེ་ཚུལ་གྱི་སྡོམ་པ་ཞུ། དམ་པའི་ཆོས་སྒྲུབ་སྟེ་སྦེ་དགྲ་བཅོམ་གྱི་གོ་འཕང་ཐོབ་མི་འདི་འཕགས་པ་ཤཱ་རིའི་བུ་གིས་ཏེ་སྔོན་མ་ལུ་ཏེ་ཁོ་ལུ་ཆོས་བསྟན་གནང་བསོད་སྙོམས་གནང་ཏེ་ཨ་ནི་འབད་བའི་གི་ལས་ལས་ཨིནམ་ཏེ་མཁྱེན་ཏེ་སྦེ་ཏེ་དེ་ལས་ད་དགེ་ཚུལ་ཅུན་ཏེ་གིས་ད་འཕགས་པ་ཤཱ་རིའི་བུ་འདི་ང་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཨིན་པས། ང་ད་རེས་མི་ལུས་ཐོབ་མི་འདི་འཕགས་པ་ཤཱ་རིའི་བུ་གི་བཀའ་དྲིན་ཨིན་པས། ཚེ་སྔོན་མ་ང་རོ་ཁྱི་སྦེ་འབདཝ་ད་ལུ་ཏེ་འཕགས་པ་ཤཱ་རིའི་བུ་གིས་ང་ལུ་བསོད་སྙོམས་ལས་ཏེ་བཞེས་སྒོ་གནང་ཆོས་བསྟན་གནང་སྦེ་མ་འབད་བ་ཅིན་ང་ད་རེས་ཏེ་མི་ལུས་མི་ཐོབ་ནི་ཨིན་པས། མི་ལུས་ཐོབ་པ་མ་ཚད་ང་ད་རེས་ཏེ་མི་ལུས་ཐོབ་སྟེ་སྦེ་ཏེ་མར་དགྲ་བཅོམ་པའི་གོ་འཕང་ཐོབ་མི་འདི་ཏེ་འཕགས་པ་ཤཱ་རིའི་བུ་གི་བཀའ་དྲིན་ལས་བརྟེན་ཏེ་ཨིན་པས་མནོ་སྟེ་སྦེ་དེ་གིས་ཏེ་ཁོ་གནམ་མེད་ས་མེད་སེམས་དགའ་ར་ཏེ་ད་འདི་ཚུ་ག་ར་འཕགས་པ་ཤཱ་རིའི་བུ་གི་བཀའ་དྲིན་ལས་བརྟེན་ཨིན་པས་མནོ་སྟེ་སྦེ་ཏེ་ཨ་ནི་དགེ་ཚུལ་ཅུན་ཏེ་གིས་དེ་སྦེ་མནོ་བསམ་བཏང་ཡི་ཟེར་མས། ད་འཕགས་པ་ཤཱ་རིའི་བུ་གི་བཀའ་དྲིན་ལས་བརྟེན་ཏེ་སྦེ་ང་ཚེ་ཤུལ་མ་འཁོར་བ་ནང་ལུ་སྐྱེ་མ་དགོ་པར་ཏེ་འཁོར་བའི་སྡུག་བསྔལ་ལས་ཐར་ཏེ་སྦེ་ཏེ་འབད་མི་འདི་འཕགས་པ་ཤཱ་རིའི་བུའི་བཀའ་དྲིན་ཨིན་པས། ད་ང་མ་ཤི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ངེ་གི་སློབ་དཔོན་འཕགས་པ་ཤཱ་རིའི་བུ་གི་ཕྱག་ཞུ་སྟེ་སྦེ་ཁོ་གི་ཞབས་ཏོག་བསྙེན་བཀུར་ལཱ་དང་གཡོག་ག་ཅི་འབད་ནི་ཡོད་དེ་འབད་ས་ཅིག་རུང་ང་གིས་ཏེ་འབད་ནི། དེ་འབད་ནི་གིས་ཏེ་ང་དགེ་སློང་སྦེ་མི་འབད། ད་ང་དགེ་ཚུལ་སྦེ་ར་སྡོད་ནི་མནོ་སྟེ་སྦེ་ཏེ་དགེ་ཚུལ་འབད་བ་ཅིན་དགེ་སློང་འདི་ཚུ་གི་གཡོག་རྐྱབ་དགོ་པས། ཏེ་དགེ་སློང་སྦེ་འབད་ཚར་བའི་སྒང་ལས་ཏེ་ད་བསླབ་པ་རྒན་ཤོས་ཅིག་འོང་ལས་གཞན་གྱི་གཡོག་རྐྱབ་སྟེ་འབད་ནི་མིན་འདུག། དེ་འབད་ནི་གིས་ད་ང་དགེ་ཚུལ་སྦེ་ར་འབད་དེ་སྦེ་ངེའི་མི་ཚེ་གཅིག་འདི་དགེ་སློང་གི་སྡོམ་པ་མ་ཞུ་བར་ ཏེ་ད་ང་ར་མ་ཤི་ཚུན་ཚོད་ལུ་འཕགས་པ་ཤཱ་རིའི་བུ་གི་དྲིན་ལན་འཇལ་ནིའི་དོན་དག་ལུ་ཏེ་འཕགས་པ་ཤཱ་རིའི་བུ་གི་ཕྱག་ཞུ་སྟེ་སྦེ་སྡོད་ནི་མནོ་སྟེ་སྦེ་ད་ཨ་ནི་སྦེ་མནོ་བསམ་བཏང་ཡི་ཟེར་ཨིན་པས། ད་ཨ་ནི་གི་སྐབས་དེ་ནང་ལུ་ཏེ་ཀུན་དགའ་བོ་ཧ་ལས་ཏེ་སྦེ་ཀུན་དགའ་བོ་གིས་བཅོམ་ལྡན་འདས་ལུ་ཞུ་ཡི་ཟེར་ཨིན་པས། ཨ་ནི་ད་ལྟོ་འཕགས་པ་ཤཱ་རིའི་བུ་གི་ཉེ་གནས་དགེ་ཚུལ་དགྲ་བཅོམ་པའི་གོ་འཕང་ཐོབ་མི་འདི་ཚེ་སྔོན་མ་ལུ་ཏེ་དེ་ལས་སྡིག་པའི་ལཱ་ག་ཅི་བསགས་ལུ་བརྟེན་ཏེ་སྦེ་ཁྱིའི་ལུས་སྦེ་སྐྱེ་དགོ་ཨིན་ན་ཟེར། དགེ་བའི་རྩ་བ་ག་ཅི་བསགས་ལུ་བརྟེན་ཏེ་སྦེ་འཁོར་བ་ལས་རྣམ་པར་གྲོལ་ཏེ་སྦེ་དགྲ་བཅོམ་པའི་གོ་འཕང་ཐོབ་ཐོབ་ཨིན་ན་ཟེར། ཏེ་སངས་རྒྱས་ལུ་ཨ་ནི་སྦེ་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ཡི་ཟེར། སྔོན་མ་སྔོན་མ་འདས་པའི་གི་དུས་ནང་ལུ་ཏེ་སངས་རྒྱས་འོད་སྲུང་གི་སྐབས་ལུ་སངས་རྒྱས་འོད་སྲུང་འཇིག་རྟེན་གྱི་ཁམས་ལ་བྱོན་པའི་གི་སྐབས་ལུ་དགེ་སློང་ཏེ་སྡེ་ཚན་ཅིག་གཅིག་ཁར་སྡོད་དེ་སྦེ་ཨིན་ཟེར། ཏེ་དགེ་སློང་སྡེ་ཚན་ཅིག་གཅིག་ཁར་སྡོདཔ་ད་ལུ་ཨ་ནི་གི་གྲས་དགེ་ཚུལ་ཏེ་ལོ་ཆུང་ཀུ་གནམ་མེད་ས་མེད་སྐད་ཅིག་འཐེན་ཏོག་ཏོ་ཅིག་ཡོདཔ་ཨིན་ཟེར། ཨ་ནི་དགེ་ཚུལ་འདི་གིས་དུས་ཨ་རྟག་ར་སངས་རྒྱས་ཀྱི་བསྟོད་པ་འདི་ཚུ་ཏེ་གདངས་ག་ནི་ཧེམ་སྦེ་འཐེན་ཏེ་སྦེ་མི་ག་ར་ཨ་ནི་ཁོ་གི་སྐད་འདི་གོ་ཡི་གོ་ལས་གནམ་མེད་ས་མེད་དགའ་ར་ཏེ་མི་ག་ར་ཨ་ནི་སངས་རྒྱས་ཀྱི་བསྟོད་པ་འདི་ཚུ་ཁོ་གིས་གདངས་ཧན་ཏོང་ཏོ་སྦེ་འཐེན་ནི་འདི་གིས་ཏེ་སེམས་དགའ་བཅུགཔ་ཨིན་ཟེར། ཏེ་ཨ་ནི་སྦེ་ཁོ་གིས་ཨ་རྟག་ར་སངས་རྒྱས་ཀྱི་བསྟོད་པ་གདངས་ཧན་ཏོང་ཏོ་སྦེ་འཐེན་ཏེ་སྦེ་གི་སྐབས་ལུ་ཏེ་དགེ་སློང་ལོ་རྒན་ཤོས་སྐད་ཧན་ཏོང་ཏོ་མེད་མི་ཅིག་ཡོདཔ་ཨིན་ཟེར། ཨ་ནི་དགེ་སློང་རྒན་ཤོས་སྐད་ཧན་ཏོང་ཏོ་མེད་མི་འདི་གིས་སངས་རྒྱས་ཀྱི་བསྟོད་པ་ཨ་རྟག་ར་གདངས་འཐེན་ཏེ་སྦེ་འབད་དོ་མས། ཏེ་ཨ་ནི་ཨིན་རུང་དགེ་སློང་རྒན་ཤོས་སྐད་ཧན་ཏོང་ཏོ་མེད་མི་འདི་དགྲ་བཅོམ་པའི་གོ་འཕང་ཐོབ་ཐོབཔ་ཨིན་ཟེར་མས། ཉོན་མོངས་པ་ལས་སེམས་གྲོལ་ཏེ་སྦེ་ཏེ་དགེ་སྦྱོང་གི་ཡོན་ཏན་དང་ལྡན་པ་ཨིན་ཟེར་མས། ཏེ་ཚར་གཅིག་འབདཝ་ཅིག་ཁར་ལུ་ཨ་ནི་དགེ་སློང་གཞོན་ནུ་འདི་གིས་སྐད་ག་ནི་ཧེམ་སྦེ་ཏེ་སངས་རྒྱས་ཀྱི་བསྟོད་པ་འདི་ཚུ་འཐེན་ཏེ་སྦེ་འབད་བའི་སྐབས་ལུ་ད་ཨ་ནི་དགེ་སློང་རྒན་ཤོས་དགྲ་བཅོམ་པ་སྐད་ཧན་ཏོང་ཏོ་མེད་མི་འདི་གིས་ཏེ་དེ་ལས་སངས་རྒྱས་ཀྱི་བསྟོད་པ་འདི་ཚུ་ཧན་ཏོང་ཏོ་མེད་པར་འཐེནམ་ད་ལུ་ད་ཨ་ནི་དགེ་སློང་གཞོན་ནུ་སྐད་ཧན་ཏོང་ཏོ་ཡོད་མི་འདི་གིས་དགེ་སློང་རྒན་ཤོས་དགྲ་བཅོམ་པའི་གོ་འཕང་ཐོབ་མི་འདི་ལུ་ཁྱོད་ཀྱི་སྐད་འདི་རོ་ཁྱབ་ཏོ་སྐད་འདི་ཚུ་མེན་པས་ཟེར་ཨ་ནི་སྦེ་སྨད་པ་རྐྱབ་ཅི་ཟེར་མས། ཏེ་ཨ་ནི་དགེ་སློང་གཞོན་ཤོས་འདི་གིས་ཨ་ནི་སྦེ་དགེ་སློང་རྒན་ཤོས་འདི་ལུ་ཁྱོད་ཀྱི་སྐད་འདི་རོ་ཁྱབ་པའི་གི་སྐད་དང་ཅོག་ར་འཐདཔ་མས་ཟེར་ཨ་ནི་སྦེ་ཁ་བཏངམ་ད་ལུ་སྨད་པ་རྐྱབ་ད་ལུ་ཏེ་དགེ་སློང་རྒན་ཤོས་འདི་གིས་དགེ་སློང་གཞོན་ནུ་འདི་ལུ་ཁྱོད་ཀྱིས་ང་ངོ་ཤེས་ག་ཟེར་དྲིས་ནུག། ད་ཨ་ནི་སྦེ་དྲིཝ་ད་ལུ་དགེ་སློང་གཞོན་ནུ་འདི་གིས་ང་གིས་ཁྱོད་ལོས་ངོ་ཤེས། ཁྱོད་སངས་རྒྱས་འོད་སྲུང་གི་ཏེ་དེ་ལས་ཉན་ཐོས་དགེ་སློང་གནས་བརྟན་ཨིན་པས་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་དགེ་སློང་རྒན་ཤོས་འདི་གིས་ང་སངས་རྒྱས་འོད་སྲུང་གི་ཏེ་དགེ་སློང་རྒན་ཤོས་རྐྱངམ་ཅིག་མེན། ང་སེམས་ཉོན་མོངས་པ་ལས་གྲོལ་ཏེ་སྦེ་དགྲ་བཅོམ་པའི་གོ་འཕང་ཐོབ་སྟེ་སྦེ་ཏེ་དགེ་སྦྱོང་གི་ཟག་མེད་ཀྱི་ཡོན་ཏན་དང་ལྡན་པའི་གི་ཏེ་དོན་དམ་པའི་དགེ་སློང་དགེ་སློང་མཆོག་ཏུ་གྱུར་པ་ཨིན་ཟེར། ཏེ་དགེ་སློང་རྒན་ཤོས་འདི་གིས་དགེ་སློང་གཞོན་ནུ་འདི་ལུ་ཨ་ནི་སྦེ་སླབ་ནུག། ཨ་ནི་སྦེ་སླབ་ད་ལུ་ཨ་ནི་སྦེ་གསུངམ་ད་ལུ་དེ་ལས་དགེ་སློང་གཞོན་ནུ་འདི་ཝའི་དགྲ་བཅོམ་པ་ཨིན་པས། ང་གིས་དགྲ་བཅོམ་པ་ལུ་ཏེ་ཁྱོད་ཀྱི་སྐད་འདི་རོ་ཁྱབ་སྟེ་སྐད་བཟུམ་ཨིན་པས་ཟེར་སྨད་པ་རྐྱབ་སྟེ་ཁ་བཏང་ད་ཡི་མནོ་སྟེ་སྦེ་དེ་གིས་སེམས་ལུ་འགྱོད་པ་གནམ་མེད་ས་མེད་སྐྱེས་ཏེ་སྦེ་ཏེ་དེ་ལས་དགེ་སློང་དགྲ་བཅོམ་པ་འདི་ལུ་བཤགས་པ་ཕུལ་ནུག། ད་ང་གིས་ནཱ་དགེ་སློང་དགྲ་བཅོམ་པ་ཨིནམ་མ་ཤེས་པར་ད་ཁྱོད་ཀྱི་སྐད་འདི་རོ་ཁྱབ་སྟེ་འདི་བཟུམ་ཨིན་པས་ཟེར་ཁ་བཏང་ད་ཡི། སྨད་པ་རྐྱབ་ད་ཡི། ད་འདི་དགོངསམ་མ་ཁྲེལ་ཅིག་མཛད་དགོ། བཤགས་པ་བཞེས་དགོ་ཟེར། ད་ཨ་ནི་སྦེ་བཤགས་པ་ཕུལཝ་ད་ལུ་དགེ་སློང་རྒན་ཤོས་འདི་གིས་ཏེ་བཤགས་པ་བཞེས་གེ་བཞེས་ཅི་ཟེར་མས། ཏེ་ཨིན་དེ་འབད་ས་ཅིག་རུང་ཨ་ནི་དགེ་སློང་གཞོན་ནུ་འདི་གིས་རོགས་དགེ་སློང་དགྲ་བཅོམ་པ་ལུ་ཁྱོད་ཀྱི་སྐད་འདི་རོ་ཁྱབ་སྟེ་སྐད་བཟུམ་ཨིན་པས་ཟེར་ཚིག་ངན་པ་རོགས་ལུ་ཚིག་མི་སྙན་པ་ཚིག་ངན་པ་དེ་སླབ་པའི་གི་རྐྱེན་ལས་བརྟེན་ཏེ་སྦེ་ཨ་ནི་དགེ་སློང་གཞོན་ནུ་འདི་ཏེ་སྐྱེ་བ་500་ཚུན་ཚོད་ནང་འཁོད་ནང་ལུ་ཨ་རྟག་ར་རོ་ཁྱི་སྦེ་རོ་ཁྱི་གི་སྐྱེ་བ་ཏེ་སྐྱེ་བ་500་ལེན་ཡི་ཟེར་མས། ཏེ་སངས་རྒྱས་ཀྱིས་གསུངས་ནུག། ད་ཨ་ནི་དགེ་ཚུལ་འདི་ཤཱ་རིའི་བུ་གི་དགེ་ཚུལ་འདི་དེའི་ཧེ་མ་ལུ་རོ་ཁྱི་སྦེ་སྐྱེ་དགོ་པའི་གི་རྒྱུ་རྐྱེན་ད་ཨ་ནི་དགེ་སློང་དགྲ་བཅོམ་པ་རྒན་པ་འདི་ལུ་ཁྱོད་ཀྱི་སྐད་འདི་རོ་ཁྱི་བཟུམ་སྦེ་ཨིན་པས་ཟེར་ཁ་བཏང་བའི་གི་རྣམ་སྨིན་ལས་བརྟེན་ཏེ་སྦེ་རོ་ཁྱི་གི་སྐྱེ་བ་500་ལེན་ནི་སྦེ་ཨིན་ཟེར་གསུངས་ནུག། དེ་ལས་ད་ལྟོ་ད་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་ལུ་རབ་ཏུ་བྱུང་། འཕགས་པ་ཤཱ་རིའི་བུ་གི་ཉེ་གནས་སྦེ་ཤཱ་རིའི་བུ་གི་རབ་ཏུ་བྱུང་། དེ་ལས་ཤཱ་རིའི་བུ་ལས་ཆོས་ཞུ་སྦེ་དགྲ་བཅོམ་ཐོབ་མི་འདི་ཏེ་སྔོན་མ་ཨ་ནི་འཕགས་པ་སངས་རྒྱས་འོད་སྲུང་འཇིག་རྟེན་གྱི་ཁམས་ལ་བྱོན་པའི་གི་སྐབས་ལུ་ཏེ་དེ་ལས་དགེ་སློང་རྒན་ཤོས་འདི་ལུ་འབད་ཟེར་ཏེ་ཨ་ནཱ་ཁྱོད་ཀྱི་སྐད་འདི་རོ་ཁྱི་ཁ་བའི་གི་སྐད་ཅོག་འཐདཔ་སྦེ་ཟེར་ཁ་བཏང་བཏངམ་མས། ཏེ་མ་གཞི་ཁོ་ར་ཏེ་དགེ་སློང་གི་སྡོམ་པ་ཞུ་སྟེ་སྦེ་ཨ་ནི་དགེ་སློང་གི་སྡོམ་པ་ཚུལ་ཁྲིམས་འདི་རྣམ་དག་ཏོག་ཏོ་སྦེ་སྲུང་སོང་མས། ཨ་ནི་ཚུལ་ཁྲིམས་རྣམ་དག་ཏོག་ཏོ་སྦེ་སྲུང་ནི་འདི་གིས་དེའི་ཕན་ཡོན་ལུ་བརྟེན་ཏེ་སྦེ་ཏེ་ད་ལྟོ་སངས་རྒྱས་ཤཱཀྱ་ཐུབ་པའི་གི་སྐབས་ལུ་སངས་རྒྱས་ཤཱཀྱ་ཐུབ་པ་ཁོ་དང་མཇལ་ཏེ་སྦེ་ཏེ་འཁོར་བ་ལས་གྲོལ་འཁོར་བ་ལས་ཐར་འབད་མི་འདི་ཨ་ནི་ཚུལ་ཁྲིམས་ཧེ་མ་སངས་རྒྱས་འོད་སྲུང་གི་དགེ་སློང་འབད་བའི་སྐབས་ལུ་ཏེ་ཚུལ་ཁྲིམས་སྲུང་ཡི་གི་ཕན་ཡོན་ལས་བརྟེན་ཏེ་སྦེ་ཨིན་ཟེར་དེ་སྦེ་གསུངས་གནང་། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་དགེ་ཚུལ་སྤྱི་འདུས་ཀྱི་སྐོར་ལས་ཨ་ནི་སྦེ་གསུངས་གནངམ་ད་ལུ་ཀུན་དགའ་བོ་དང་དེ་ནང་ཡོད་མི་གི་འཁོར་ག་ར་ཏེ་སངས་རྒྱས་ཀྱི་གསུང་ལུ་ཏེ་གནམ་མེད་ས་མེད་རྗེས་སུ་ཡི་རང་སྟེ་སྦེ་མངོན་པར་དགའ་ཡི་ཟེར་མས། སེམས་ལུ་དགའ་བ་གནམ་མེད་ས་མེད་བྱུང་ཡི་ཟེར་མས། ཨ་ནི་དགེ་ཚུལ་ཅུན་ཏེ་འདི་གིས་ང་བཅས་ཨ་ནི་དགེ་ཚུལ་ཅུན་ཏེ་འདི་སྔོན་མ་དགེ་སློང་སངས་རྒྱས་འོད་སྲུང་གི་དགེ་སློང་སྦེ་སྐྱེས་སྐབས་ལུ་དགེ་སློང་རྒན་ཤོས་དགྲ་བཅོམ་པ་ཅིག་ལུ་ཁྱོད་རོ་ཁྱི་ལྷབ་སྟེ་སྐྱེས་བཟུམ་ཨིན་མས། ཁྱོད་ཀྱི་སྐད་འདི་རོ་ཁྱི་དང་འདྲ་ཟེར། ད་ཨ་ནི་སྦེ་ཡི་གེ་ཁ་བཏང་སྟེ་སྦེ་ཚིག་ངན་མ་ནེ་ཅིག་བརྗོདཔ་ལས་བརྟེན་ཏེ་སྦེ་ཏེ་ཁོ་གི་ཁ་བཏང་ས་ཡུལ་འདི་ཏེ་གཞན་དང་མ་འདྲཝ་རོགས་དགྲ་བཅོམ་པའི་གོ་འཕང་ཐོབ་མི་གི་ཏེ་སྐྱེས་བུ་དམ་པ་འབད་ནི་འདི་གིས་ཏེ་ཁོ་སྐྱེ་བ་500ཚུན་ཚོད་ལུ་རོ་ཁྱིའི་སྐྱེ་བ་ཨ་ནི་སྦེ་ལེན་དགོཔ་བྱུང་ནུག། ད་ཨ་ནི་འབདཝ་ད་ང་བཅས་ར་སྐྱེས་བུ་དམ་པ་ཏེ་སྐྱེ་བོ་གཞན་དང་མ་འདྲ་བའི་གི་ཏེ་བླམ་མཁན་པོ་དགེ་བའི་བཤེས་གཉེན་དེ་བཟུམ་སྦེ་ང་བཅས་ར་ཆོས་རྒྱལ་མངའ་བདག་རྒྱལཔོ་བཟུམ་ད་ཨ་ནི་བཟུམ་མའི་གི་སྐྱེས་བུ་དམ་པ་འདི་ཚུ་ལུ་ཏེ་མ་བཏུབ་འབད་དེ་འབད་ས་ཅིག་རུང་ཁ་བཏང་སྟེ་འབད་ས་ཅིག་རུང་ད་ཨ་ནི་སྦེ་མ་བཏུབ་ཆུང་ཀུ་སྦེ་ཅིག་འབད་དེ་འབད་ས་ཅིག་རུང་རང་བསྐལ་པ་གཅིག་དང་གཉིས་ཀྱིས་མི་དོ་བར་བསྐལ་པ་500སྦེ་སྐྱེ་བ་500སྦེ་ཨ་ནི་སྦེ་ཏེ་རོ་ཁྱིའི་སྐྱེ་བ་ལེན་ཏེ་སྦེ་ཨ་ནི་སྦེ་འབད་ནི་ཨིན་པས། ཏེ་ཕར་ཡུལ་དམ་པ་ཡུལ་མཆོག་འབད་ནི་འདི་གིས་ཏེ་འདི་ཚུ་ལུ་ཏེ་འདི་ཚུ་གི་ཕྱག་དང་ཞབས་ཏོག་ཆུང་ཀུ་ཅིག་ཞུ་སྟེ་འབད་ས་ཅིག་རུང་ང་བཅས་བསོད་ནམས་ཏེ་སྦོམ་སྦེ་བསགས་ཚུགས་ནི་མས། གཞན་ལུ་ཕྱག་ཞབས་ཏོག་ཞུ་མི་འདི་དང་ཕྱད་པ་ཅིན་ཏེ་ཁྱད་པར་གནམ་དང་ས་བཟུམ་སྦེ་ཐོན་ཏེ་སྦེ་བསོད་ནམས་རྒྱ་ཆེན་པོ་སྦེ་བསགས་ཚུགས་ནི་ཨིན་པས། ང་བཅས་ར་ཤི་རནམ་ད་ལུ་ཏེ་དམ་པའི་ཆོས་ཟེར་མི་འདི་དོན་དག་གོ་ཉམས་སུ་ལེན་པ་ཅིན་ཏེ་དེ་ར་མ་སྨོ། ཆོས་ཟེར་མི་འདི་རྣམ་ཅོ་ཅིག་གོ་སྟེ་སྦེ་དེ་སྦེ་ཏེ་སེམས་ལུ་དད་པ་དང་མོས་གུས་ཅིག་སྐྱེས་ཏེ་འབད་ས་ཅིག་རུང་ད་ནཱ་ད་ལྟོ་ནཱ་ཤཱ་རིའི་བུ་གིས་ཉེ་གནས་དགེ་ཚུལ་ཅུན་ཏེ་བཟུམ་སྦེ་ཏེ་དགེ་ཚུལ་ཅུན་ཏེ་འདི་ཧེ་མ་རོ་ཁྱི་ཨིན་པས། ཏེ་རོ་ཁྱི་འབད་བའི་སྐབས་ལུ་འཕགས་པ་ཤཱ་རིའི་བུ་གིས་བསོད་སྙོམས་རྐྱབ་སྟེ་སྦེ་ཏེ་འབད་དགོ་སྟེ་སྦེ་བཞེས་སྒོ་བྱིན། དེ་ལས་ཆོས་ཏེ་རྣམ་ཅོ་ཁ་ལུ་གསུངས་སྦེ་འབད་ནི་འདི་གིས་ཏེ་དེའི་སྐབས་ལུ་ཁོ་རོ་ཁྱི་སྦེ་འབད་དེ་འབད་ས་ཅིག་ཁོ་སེམས་ལུ་ཏེ་དགའ་བ་དང་མོས་པ་ཅིག་སྐྱེས་ཏེ་སྦེ་དེ་ལས་བརྟེན་ཏེ་སྦེ་ཏེ་ཁོ་ཡང་ཤི་སྟེ་སྦེ་འབདཝ་ད་ལུ་ལོག་ལྟ་ར་ཏེ་མི་ལུས་ཐོབ་སྟེ་སྦེ་འབད་མི་འདི་དེ་ཨིན་པས། ད་ཨ་ནི་འབདཝ་ད་ཏེ་ཆོས་ཟེར་མི་འདི་ཚིག་གཅིག་རྣམ་ཅོ་ཁ་ར་ཕན་ཨ་ནི་བཟུམ་སྦེ་འདུག། ཏེ་ང་བཅས་ར་སྐྱེས་བུ་དམ་པ་འདི་ཚུ་ལུ་ཏེ་མ་བཏུབ་ཟེར་མི་འདི་ཚིག་ངན་པ། ཏེ་རོ་ཁྱི་བཟུམ་སྦེ་གི་སྐད་འདི་རོ་ཁྱི་དང་ཅོག་ར་འཐདཔ་སྦེ་ཟེར་ཨ་ནི་བཟུམ་སྦེ་གི་ཏེ་ཚིག་ངན་པ་མ་བཏུབ་ཅིག་འབད་དེ་འབད་ས་ཅིག་རུང་ཏེ་ཉེས་པ་འདི་གནམ་མེད་ས་མེད་སྦོམ་ཨིན་པས། ཏེ་ད་ལྟོ་ཨ་ནི་དགེ་སློང་འདི་གིས་རོགས་དགྲ་བཅོམ་པ་ལུ་ཏེ་ཁྱོད་ཀྱི་སྐད་འདི་རོ་ཁྱི་ལྷབ་པའི་སྐད་ཅོག་ར་འཐདཔ་སྦེ་ཟེར་སླབ་ནི་འདི་གིས་ཁོ་སྐྱེ་བ་500ཚུན་ཚོད་ལུ་ཏེ་རོ་ཁྱི་སྦེ་སྐྱེས་ཏེ་སྦེ་ཨ་ནི་སྦེ་ལུས་སོ་ནུག། ཏེ་དེ་འབད་ནི་འདི་གིས་ང་བཅས་ར་ཏེ་སྐྱེས་བུ་དམ་པ་དང་འདི་ཚུ་ལུ་ཁ་བཏང་ཚིག་ངན་པ་བརྗོད་འབད་ནི་འདི་ཏེ་གནམ་མེད་ས་མེད་ཉེས་པ་ཅིག་འདྲ་ཨིན་པས། དེ་འབད་ནི་འདི་གིས་ག་ར་གིས་ཡང་སུ་སེམས་ཐུགས་བཞེད་གནང་སྦེ་ཏེ་གཟབ་གཟབ་མཛད་དེ་སྦེ་བཀའ་དྲིན་བསྐྱང་གནང་ཟེར་གསོལ་འདེབས་དང་འབྲེལ་ཞུ་བ་ལགས་སོ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་མཁན། དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་དེ་བཞིན་བྱེད་པ་རྣམས། བཟང་པོ་ཇི་བཞིན་ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། བློ་གཏད་འདི་ན་མ་ལུས་པ། བསྟན་པའི་བར་ཆད་རབ་སེལ་ནས། འདི་གི་ཐུགས་རྗེ་ཉིད། སེམས་ཅན་ཡོངས་ལ་ཁྱབ་པར་ཤོག། ཡ་ལགས་སོ་ལགས། ད་ལོ་གཅིག་དེ་ཅིག་གི་ནང་འཁོད་ནང་ལུ་ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་མི་གི་ད་མདོ་མཛངས་བླུན་གྱི་ད་བཤད་པ་ཞུ་ནི་འགོ་བཙུགས་ཏེ་སྦེ་ད་ད་རིས་འབདཝ་ད་ལུ་མདོ་མཛངས་བླུན་འདི་ཆ་ཚང་ཅིག་ཏེ་ད་ལེགས་ཤོམ་སྦེ་ཏེ་ང་ཞུ་ཚུགས་ཅི་ཟེར་ཞུ་ནི་ཨིན་ལགས། ཏེ་ད་ང་ལུ་ཤེསཔ་རྐྱབ་དང་ཏེ་ཕར་སླབ་ཤེས་པའི་གི་ཁ་མེད་དེ་འབད་ས་ཅིག་རུང་ཏེ་ད་ང་གིས་ཞུ་མི་འདི་ནཱ་བུ་གིས་གསན་སྦེ་འབདཝ་ལས་བརྟེན་ཏེ་སྦེ་ནཱ་བུ་ལུ་ཡང་ཏེ་ང་བཅས་ར་ལས་རྒྱུ་འབྲས་ཀྱི་སྐོར་ལས་དགེ་བ་ཟེར་མི་འདི་ཆུང་ཀུ་ཅིག་སྒྲུབ་རུང་ཕན་པ་ག་དེ་སྦེ་ཡོད་ག། སྡིག་པ་ཟེར་མི་འདི་ཆུང་ཀུ་ཅིག་འབད་རུང་དེ་གིས་མ་བཏུབ་གནོད་པ་ཉེས་པ་ག་དེ་སྦེ་ཡོད་ག། ད་ཨ་ནི་ཚུ་གི་སྐོར་ལས་ཏེ་མཁྱེན་མཁྱེནམ་འོང་ཟེར་མནོ་ཡི་གི་རེ་བ་ཡོད། ཏེ་ནཱ་བུ་གིས་ཏེ་དང་པ་མ་མཁྱེན་མི་འདི་མཁྱེན། དེ་ལས་མཁྱེན་ཏེ་སྦེ་ཏེ་དེ་ལས་ད་དགེ་བ་སྒྲུབ་ནི་ལུ་ག་དེ་དྲག་དྲག་བརྩོན། སྡིག་པ་སྤང་ནི་ལུ་ག་དེ་དྲག་དྲག་བརྩོན་ཏེ་སྦེ་ཏེ་འབད་འོང་མནོ་ཡི་གི་ཏེ་རེ་བ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནཱ་ཚུན་ཚོད་འདི་གིས་ཏེ་ད་ད་རེས་ལས་མདོ་མཛངས་བླུན་འདི་ཆ་ཚང་ཅིག་ཏེ་ཞུ་ཚར་ཡི། ད་ཨ་ནི་ད་ནངས་པ་ལས་ཨ་ནི་ད་ལྟོ་ཉིན་ན་ཡོད་མི་གི་མདོ་མཛངས་བླུན་གྱི་དཔེ་ཆ་འདི་ནང་ལུ་ཏེ་ཕར་སངས་རྒྱས་ཀྱི་མདོ་སྡེ་ལས་བྱ་བ་ཟེར་མི་འདི་ནང་ལུ་གསུངས་སོང་བའི་གི་ཏེ་གཏམ་རྒྱུད་ཁག་གཉིས་གསུམ་ཅིག་བཙུགས་ཏེ་སྦེ་འདུག། ཏེ་ཨ་ནི་ནངས་པ་གནངས་ཚེ་ལས་རིམ་པ་བཞིན་དུ་ཨ་ནི་མདོ་སྡེ་ལས་བྱ་བ་ནང་ལུ་གསུངས་མི་གི་ཏེ་གཏམ་རྒྱུད་འདི་ཞུ་ནི་ཨིན་ཟེར་ཞུ་དོ་ལགས། ཏེ་ཨ་ནི་གཏམ་རྒྱུད་ཁག་གཉིས་ནང་ཅིག་ར་ཨིན་པས། ད་ཨ་ནི་མདོ་སྡེ་ལས་བྱ་བ་ནང་ལུ་གསུངས་མི་གི་གཏམ་རྒྱུད་འདི་ཞུ་སྦེ་ ཏེ་དེ་ལས་ཨ་ནི་མཇུག་བསྡུ་སྦེ་ཏེ་འབད་ཚརཝ་ད་ལུ་དེ་ལས་ཆོས་བཤད་གལ་ཆེ་མི་སོ་སོ་བཤད་དེ་སྦེ་ཕུལ་འོང་ཟེར་ཞུ་ནི།